སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ང་བཅས་དམིགས་བསལ་གྱི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་དམིགས་བསལ་གྱི་ལས་རིམ་ཚུ་ད་ཏེ་ག་ར་གིས་མ་མཁྱེན་མི་ཏེ་ད་རེས་སྐབས་ཅིག་ང་བཅས་ལས་རིམ་འདི་ཚུ་ག་ཅི་ར་ཕུལ་ཏེ་འབད་རུང་ཏེ་ནཱ་ལས་མར་ང་བཅས་ནད་ཡམས་དང་འབྲེལ་བའི་གི་ལས་རིམ་འདི་ཚུ་ཏེ་ཕུལ་དོ་ཟེར་ཞུ་ནི་ཨིན་ལགས། ད་ད་རིས་བཟུམ་ཅིག་འབད་རུང་ཡང་ད་ང་བཅས་ར་ད་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་རྐྱངམ་ཅིག་མེན་པར་ཏེ་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་སྟབས་བདེཝ་མ་བདེཝ་གི་ལོ་རྒྱུས་འདི་ཚུ་ཐོན་ཐོན་ས་ར་འདུག་ལགས། ད་ང་བཅས་ར་རྒྱལ་ཁབ་བཟུམ་ཅིག་འབད་རུང་ཡང་མ་པ་ཏེ་གཞན་མི་རྒྱལ་ཁབ་དང་ཕྱདཔ་ད་འདི་ཏེ་ང་བཅས་ར་དགའ་ཏོག་ཏོ་སྐྱིད་ཏོང་ཏོ་ཨིན་རུང་ཡང་ཏེ་ང་བཅས་ཧ་ལམ་ཅིག་ས་མཚམས་ཀྱི་རྫོང་ཁག་ཚུ་ནང་ལས་ཕར་ཏེ་ད་རེས་ཨ་ཙི་རེ་ཏེ་འགྲུལ་བཀག་གི་ལས་རིམ་དང་འདི་ཚུ་ལས་བརྟེན་ཏེ་སྟབས་བདེཝ་མ་བདེཝ་གི་ལོ་རྒྱུས་དེ་ལས་འདི་དང་འབྲེལ་བ་ཡོད་པའི་གི་ཏེ་ང་བཅས་ར་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཕར་ཨ་ནི་ཡོདཔ་ད་ལུ་ཏེ་ང་བཅས་ར་གཞུང་གི་ཁ་ཐུག་ལས་ད་དེ་ལས་འདི་བཟུམ་སྦེ་གསོ་བའི་ཁ་ཐུག་ལས་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་འབད་རུང་ཡང་ནད་ཡམས་འདི་ཐོན་པའི་གི་ནམ་དུས་ལུ་ཏེ་འདི་ནང་ལུ་ང་བཅས་ར་གི་ད་བྱ་བ་སྤྱོད་ལམ་འདི་ཚུ་ག་དེ་སྦེ་འབད་དགོཔ་ཨིན་ན། སེམས་ཀྱི་ཞི་བདེ་བཞག་ཐབས་ཀྱི་དོན་ལུ་ང་བཅས་ར་གི་དུས་རྒྱུན་གྱི་ཏེ་ཁ་ཏོན་དགེ་སྦྱོར་འབད་རུང་འདྲ་བསམ་པ་སེམས་བསྐྱེད་འབད་རུང་འདྲ་འདི་ཚུ་ཅིག་ག་དེ་སྦེ་ར་འབད་དགོཔ་ཡོད་ག། ད་འདི་ང་བཅས་ནད་ཡམས་ཀྱི་སྐབས་ལུ་ང་བཅས་ར་གི་ད་འདི་ནང་ལུ་འབད་དགོཔ་བཅའ་དགོཔ་བཞག་དགོཔ་ག་ཅི་ར་ཡོད་ག། འདི་ཚུ་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ཏེ་ནཱ་ལས་མར་ད་གཞུང་གྲྭ་ཚང་ལས་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་ད་རེས་གཙུག་ལག་སློབ་དཔོན་མཆོག་ནཱ་བྱོན་ཏེ་ཡོད་ཟེར་ཞུ་ནི། ད་ད་རེས་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་འདི་ནང་དོན་ཉིད་ལས་ད་རེས་ཏེ་ད་དུས་ཆེན་ཁྱད་པར་ཅན་ག་ར་གིས་མཁྱེན་ས་དང་གཟིགས་ས་ཨིན། ང་བཅས་ད་རེས་མི་སྡེ་བརྡ་བརྒྱུད་ནང་ལས་ཕར་ག་ར་ཏེ་ང་བཅས་ར་གི་སྐྱབས་རྗེ་ཏེ་རྗེ་མཁན་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་དང་རིགས་བསྒྲེས་ཏེ་གིས་སྦེ་ཏེ་ང་བཅས་ར་རྒྱང་བསྒྲགས་ལས་འཛིན་ནང་ལུ་ལཱ་འབད་མི་ག་རའི་ཁ་ཐུག་ལས་ཏེ་ང་གིས་བཀྲ་ཤིས་བདེ་ལེགས་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ཏེ་ད་རེས་ཀྱི་དང་པ་ར་ཏེ་ང་བཅས་ར་གི་ད་རེས་ཀྱི་དུས་ཆེན་འདི་གུ་ལུ་ཏེ་ནཱ་རིན་པོ་ཆེ་ཁ་ཐུག་ལས་ཏེ་ཐུགས་གསོ་ཅིག་སྦེ་ཏེ་དང་པ་ར་ད་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་རྒྱང་བསྒྲགས་གནས་ཚུལ་གཟིགས་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ཉིནམ་འདི་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ཁག་ཆེ་ཏོག་ཏོ་གི་ཉིནམ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་དེ་ཡང་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་འདི་ཏེ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་ཀྱིས་སྐྱོང་སྟེ་སྦེ་ཡོད་མི་གི་རྒྱལ་ཁབ་འདི་ང་བཅས་འབྲུག་རྒྱལ་ཁབ། དེ་ནང་དོན་ཉིད་ལས་ཏེ་ང་བཅས་ར་གི་ནང་པ་སངས་རྒྱས་པའི་གི་བསྟན་པ་དར་བའི་གི་རྒྱལ་ཁབ་འདི་ཏེ་ང་བཅས་ར་འབྲུག་རྒྱལ་ཁབ་སྤྱིར་འབྲུག་རྒྱལ་ཁབ་འདི་ཨིན་པས་ཟེར་ཞུ་ནི། ཏེ་དེ་སྦེ་འབད་ནི་འདི་གིས་ད་ང་བཅས་ར་འབྲུག་རྒྱལ་ཁབ་ནང་ལས་ཏེ་སྔར་སྲོལ་གྱི་བཟང་པོ་ཚུ་ནང་ལས་ད་ང་བཅས་ར་གི་གྲྭ་ཚང་ནང་ལུ་མ་པ་ལས་ར་མ་ཉམས་པ་སྦེ་ཡོད་མི་འདི་ཅིག་ང་བཅས་གྲྭ་ཚང་འདི་ཨིན་པས་ཟེར་ཏེ་ཞུ་ནི། དཔེར་ན་ད་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་གི་ཏེ་སྔར་སྲོལ་སྔར་ཕྱིན་གྱི་བཟུམ་ཅིག་སྦེ་མནོ་བསམ་བཏང་པ་ཅིན་ཏེ་ཐུག་ས་འདི་ག་ཏེ་ཨིནམ་ཟེར་བ་ཅིན་ཏེ་ང་བཅས་ར་གི་ལུང་བསྟན་ཏེ་ད་གུ་རུ་རིན་པོ་ཆེ་དང་ཏེ་དཔལ་ཡེ་ཤེས་མགོན་པོ་གི་ལུང་བསྟན་ལྟར་དུ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ཞབས་དྲུང་རིན་པོ་ཆེ་འབྲུག་ལུ་བྱོན། ཏེ་འབྲུག་ལུ་བྱོན་ཞིནམ་ཏེ་ཆོས་སྲིད་ལུགས་གཉིས་ཀྱི་ཏེ་ཆབ་སྲིད་འཁོར་ལོ་བསྒྱུར་ཏེ་སྦེ་ཏེ་དུས་ཅི་ལས་ང་བཅས་ར་ཏེ་མི་ལོ་400་ཏེ་འཁོརཝ་མས་ཟེར་ཞུ་ནི་ཨིན་ལགས། ད་ཨ་ནཱ་གི་ཞབས་དྲུང་རིན་པོ་ཆེ་ཁོ་ར་གི་སྐུ་ཚབ་བཟུམ་ཅིག་སྦེ་ཏེ་ཟེར་རུང་འདྲ་ད་ཆོས་ཕྱོགས་ཀྱི་ཁ་ཐུག་ལས་ད་དབུ་ཁྲིད་བཟུམ་ཅིག་སྦེ་ཏེ་ད་སྐྱབས་རྗེ་རྗེ་མཁན་དང་པ་ཏེ་པད་དཀར་འབྱུང་ལྡན་ལས་འགོ་བཙུགས་ཏེ་སྦེ་ད་རེས་ཀྱི་སྐྱབས་རྗེ་ཚུན་ཚོད་ཏེ་ང་བཅས་ར་གི་རྗེ་མཁན་པོ་ཟེར་བའི་གི་མཚན་འདི་རྩ་ལས་ར་མ་ཉམས་པ་སྦེ་ཏེ་ཁྲི་རབས་70་ཚུན་ཚོད་ལུ་ཏེ་ཨ་ནི་སྦེ་བྱོན་ནུག་ཟེར་ཞུ་ནི། ཏེ་དེ་སྦེ་འབད་ནི་གི་ད་ཅི་གི་ང་བཅས་ཀྱི་ཁྲི་རབས་70་འདི་ཏེ་གནམ་མེད་ས་མེད་ཀྱི་ཨ་ཙི་ཅིག་མ་འདྲཝ་སྦེ་བརྩི་དགོ་མི་གི་དོན་དག་ག་དེ་སྦེ་ཟེར་བ་ཅིན་ཏེ་ག་ར་གིས་མཁྱེན་གསལ་ཆེ་ལགས། ག་ར་གིས་ཏེ་མ་མཁྱེནམ་ག་ཡང་མེད། ད་ང་བཅས་ར་ཁྲི་རབས་ད་69་ཚུན་ཚོད་འདི་ཏེ་ག་ར་གིས་ལ་ལུ་ཅིག་གིས་ལོ་12་13་རེ་ལ་ལུ་ཅིག་བརྒྱད་བརྒྱད་དགུ་དགུ་རེ་ཏེ་ཨ་ནི་སྦེ་ད་པད་དཀར་འབྱུང་ལྡན་གྱིས་ཁལ་གཅིག་བཞུགས་བཞུགསཔ་མས། ད་ལ་ལུ་ཅིག་གིས་16་17་ལས་ཨ་ནི་སྦེ་བཞུགས་མི་འདུག་པ་ལགས། ད་ཨ་ནི་ཁྲི་ལོ་25་ཚུན་ཚོད་ལུ་བཞུགས་མི་འདི་ད་རེས་ཀྱི་སྐྱབས་རྗེ་རིན་པོ་ཆེ་རྐྱངམ་ཅིག་ཨིན་པས་ཟེར་ཞུ་ནི། ཏེ་དེ་སྦེ་འབད་ནི་འདི་གིས་ང་བཅས་ར་འབྲུག་རྒྱལ་ཁབ་ནང་ལུ་རྗེ་མཁན་པོ་ཁྲི་རབས་70་གི་ཚུན་ཚོད་ཀྱི་བར་ན་བྱོན་ཏེ་འབདཝ་ད་ད་ང་བཅས་ར་གི་ད་ཨ་ནི་གི་ད་ཁྲི་རབས་ད་མི་ལོ་25་སྦེ་བཞུགས་མི་འདི་ད་རེས་ཀྱི་སྐྱབས་རྗེ་འབདཝ་ལས་བརྟེན་ཏེ་ཏེ་ང་བཅས་ཀྱིས་ད་འདི་ནང་ལུ་འཁྲུངས་སྐར་གྱི་དུས་སྟོན་འདི་ཨ་ཙི་ཅིག་ཏེ་མ་འདྲཝ་སྦེ་བརྩི་དགོ་མི་འདི་གི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་སློབ་དཔོན་མཆོག་གིས་ད་འདི་ཁ་གསལ་རྐྱབ་གསུངས་གནང་། ང་བཅས་ར་མི་སེར་ཚུ་གིས་ཏེ་ཁུངས་དང་དགོས་པ་འདི་ཚུ་ཏེ་ལེགས་ཤོམ་སྦེ་མཁྱེན་མཁྱེནམ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་ད་རེས་ཀྱི་ང་བཅས་ཀྱི་དོན་ཚན་ངོ་མ་འདི་གཙོ་བོ་ར་ད་ཅི་ང་གོང་ལུ་ངོ་སྤྲོད་ཞུ་དོ་བཟུམ་ཨིན་ལགས། ད་ང་བཅས་ར་གཞུང་གི་ཁ་ཐུག་ལས་ཏེ་ང་བཅས་འབྲུག་པའི་མི་སེར་གྱི་མཐའ་དོན་ལུ་ཏེ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ། དེ་བཟུམ་སྦེ་ང་བཅས་གསོ་བའི་ཁ་ཐུག་ལས་དེ་ལས་ད་གྲྭ་ཚང་གི་ཁ་ཐུག་ལས་སྐུ་རིམ་དང་འདི་ཚུ་ག་དེ་དྲག་དྲག་ཅིག་གནང་སྟེ་གིས་སྦེ་ཏེ་ག་ར་གིས་དེ་སྦེ་ར་མཛད་གནང་། ཨིན་རུང་ང་བཅས་ར་བསམ་པ་སེམས་བསྐྱེད་འདི་གནམ་མེད་ས་མེད་རག་ལས་དགོ་པས་ལགས། ཨ་ནི་འབདཝ་ད་ལུ་ཅིག་ད་ད་རེས་ནངས་པ་ད་ང་བཅས་ར་ ཨ་ནི་བཟུམ་གྱི་དུས་ཚོད་ཀྱི་གནས་སྟངས་འདི་ཏེ་ཡུན་རིང་སུ་རིང་སུ་སྦེ་འགྱོཝ་ད་ལུ་ང་བཅས་ཨ་ཙི་ཙི་ད་ག་ཅི་ར་འབད་རུང་ཡང་ཡུདཔ་ཅིག་ལས་ཏེ་ཞེ་སུན་ཏེ་གིས་སྦེ་དེ་ལུ་ད་ག་ཅི་ར་འབད་རུང་ཡང་ཏེ་ཞེ་ལོག་ཞུ་ནི་དང་དེ་བཟུམ་གྱི་ཏེ་བྱ་བ་སྤྱོད་པ་གུ་ཡང་ཐུག་ནི་གི་ཉེན་ཁ་འདུག་ལགས། ཨ་ནི་འབདཝ་ད་ད་རེས་ཀྱི་གནས་སྟངས་ཨ་ནི་བཟུམ་ཅིག་ནང་ལུ་ཏེ་ང་བཅས་ར་མི་ཚུ་གིས་དེ་ནང་ལུ་ཏེ་ད་ལས་ཕར་དུས་རྒྱུན་གྱི་ལཱ་འདི་ཚུ་གི་སྤྱོད་པ་འདི་ཚུ་བསྒྱུར་བཅོས་དང་འདི་ཚུ་གནང་དགོཔ་ག་དེ་སྦེ་ར་ཡོད་ག་ཟེར་ཨ་ནི་ཅིག་ཞུ་ད་ནི་སྦེ་ཨིན་ལགས། ལགས་སོ་ལགས། ད་མ་གཞི་འདི་ད་འབྲུག་རྒྱལ་ཁབ་ནང་འདི་ང་བཅས་ར་སྤྱི་ལས་མནོ་བསམ་བཏང་བལྟ་བ་ཅིན་ཏེ་ད་ད་ཅི་ཞུ་དོ་བཟུམ་སྦེ་མས་ལགས། ཏེ་སངས་རྒྱས་ཀྱི་བསྟན་པ་དར་ཏེ་ཡོད་པའི་གི་རྒྱལ་ཁབ་ཏེ་ག་ར་གིས་དམ་པའི་ཆོས་མ་གོ་མི་ག་ཡང་མིན་འདུག་ལགས། ད་རེས་ནངས་པ་འདི་ཏེ་དེ་སྦེ་འབད་ནི་འདི་གིས་ད་ང་བཅས་ར་ཆོས་ཟེར་མི་འདི་ར་ཏེ་ངོ་མ་འདི་ག་ཅི་ལུ་ཐུག་སྟེ་ཡོད་ཟེར་བ་ཅིན་ཆོས་ཟེར་མི་འདི་ཏེ་སེམས་ཀྱི་སྨན། ཏེ་ཨ་ནི་ང་བཅས་ར་གི་སེམས་བཀྲ་མ་ཤིསཔ་འདི་ཕར་སེལ་ནི་གི་ཏེ་གཉེན་པོ་འདི་ངོ་མ་འདི་ར་ཆོས་ཨིན་མས་པ་ལགས། ད་ཨ་ནི་འབདཝ་ད་ད་རེས་ཀྱི་གནས་སྟངས་བཟུམ་ཅིག་མནོ་བསམ་བཏང་བལྟ་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན་མེན་ན་འཛམ་བུ་གླིང་རྒྱལ་ཁབ་ག་ར་ཏེ་རྒྱལ་ཁབ་སྟོབས་ཅན་མཐུ་སྟོབས་ཡོད་མི་རྒྱུ་སྟོབས་ཡོད་མི་ཏེ་ཚོང་འབྲེལ་གྱི་ག་ཅི་གི་འབད་རུང་ཏེ་གནམ་མེད་ས་མེད་ཀྱི་སྟོབས་ཅན་གྱི་རྒྱལ་ཁབ་འདི་ཚུ་ལུ་ལཱ་ཁག་རྐྱབ་སྟེ་འདུག་ཟེར་ཞུ་ནི་ཨིན་ལགས། ཨིན་རུང་ང་བཅས་ར་གི་འབྲུག་རྒྱལ་ཁབ་བཟུམ་ཅིག་ཏེ་ད་ལྟ་བུ་ན་བུ་ར་ཅིག་ཞུ་དོ་བཟུམ་སྦེ་ཨིན་པས། ད་དང་པ་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་ཨིན་པས། གཉིས་པ་ཟེརཝ་ད་ང་བཅས་ར་གཙོ་བོ་འདི་ར་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་གིས་ཏེ་ག་ཏེ་འབད་རུང་ཏེ་ཞབས་ཀྱིས་བཅགས་ཏེ་སྦེ་ཐུགས་ཀྱི་བརྩེ་བ་བསྐྱངས་ཏེ་ཏེ་ང་བཅས་ར་ཧ་ལམ་ཅིག་ཏེ་བདུན་ཕྲག་བདུན་ཕྲག་སྦེ་ཏེ་ཞབས་ཏོག་སྦེ་བྱོན་ཏེ་སྦེ་ང་བཅས་མི་སེར་གྱི་དོན་ལུ་ཏེ་མཐའ་དོན་ལུ་ཏེ་ཨ་ནི་ཚེ་ཚེ་མཛད་དེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་ཚུ་ལུ་མནོ་བསམ་བཏང་བལྟཝ་ད་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ད་རེས་ཀྱི་ང་བཅས་ར་གི་འགྲོ་འགྲུལ་བཀག་དམ་སྦེ་འབད་མི་འདི་རྒྱལ་ཁབ་ལུ་ག་ཅི་ཅིག་ཡོདཔ་མེན་མས་ལགས། གཙོ་བོ་འདི་ར་ང་བཅས་ར་མི་སེར་འདི་ཚུ་ལུ་ནམ་ན་ཚེ་ང་བཅས་ར་གི་ན་ཚ་འདི་ཚུ་ཏེ་ང་བཅས་ར་གིས་ཐོབ་ཆེ་བ་ཅིན་ཏེ་གནམ་མེད་ས་མེད་རྒྱལ་ཁབ་ལུ་ཏེ་ཟེར་རུང་མི་སེར་ལུ་ཏེ་སྡུག་བསྔལ་སྦོམ་སྦེ་ཕོག་འོང་ཟེར། ཏེ་སྡུག་བསྔལ་སྦོམ་སྦེ་ཕོག་པ་ཅིན་ཏེ་སྡུག་བསྔལ་ཕོག་མི་འདི་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་མི་སེར་ཚུ་ཨིན་པས། ཏེ་འདི་ཚུ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་གཞུང་གི་ཁ་ཐུག་ལས་ཏེ་ཐབས་ལམ་མཛདཔ་ཨིན། ཨ་ནི་སྦེ་འབདཝ་ད་ང་བཅས་ར་ཆ་ཁྱབ་ཁ་ཐུག་ལས་དང་པ་ར་མནོ་བསམ་ག་དེ་སྦེ་བཏང་དགོ། ཏེ་མངའ་བདག་རིན་པོ་ཆེ་གིས་ཨ་ནི་ཚུན་ཚོད་ཀྱི་ཐབས་ལམ་མཛད། གཞུང་གི་ཁ་ཐུག་ལས་ཨ་ནི་ཚུན་ཚོད་ཀྱི་ང་བཅས་ལུ་ཏེ་གྲོགས་རམ་མཛདཔ་མས། ད་ཨ་ནི་སྦེ་འབདཝ་ད་དེ་གི་འགྲོ་འགྲུལ་བཀག་དམ་འདི་བཏང་ད་པ་ཅིན་དཔེར་ན་ཕུན་ཚོགས་གླིང་བཟུམ་ཅིག་ཨིན་མས་ལགས། ད་ད་རེས་ཕུན་ཚོགས་གླིང་ལུ་འགྲོ་འགྲུལ་བཀག་དམ་ཚར་གཅིག་བཏང་མི་སྒང་ལས་ག་དེ་སྦེ་ཐོན་སོང་ནུག་ལགས། གནམ་མེད་ས་མེད་ཀྱི་ཏེ་ན་ཚ་ཡོད་མི་ཐོན་སོང་ནུག། ཨ་ནི་རེ་རེ་གིས་ན་ཚ་འདི་འབུ་འོང་པ་ཅིན་ང་བཅས་འབྲུག་རྒྱལ་ཁབ་འདི་ཏེ་ཡུདཔ་ཐེངས་ཅིག་ནང་ལུ་ན་ཚ་འདི་གིས་ཁྱབ་ནི་མས། ཨ་ནི་འབདཝ་ད་ང་བཅས་ར་གི་རྒྱུད་ལུ་རང་རྐྱངམ་གཅིག་གི་ཐུགས་སེམས་མེན་པར་ཞིནམ་ད་ང་བཅས་ར་རྒྱལ་ཁབ་འདི་གནས་སྟངས་ཨ་ནི་བཟུམ་ཅིག་ལུ་ཐུག་ནི་མས། ད་ང་བཅས་ར་གི་གོངམ་འདི་ཚུ་ཨ་ནི་ཚེ་ཚེ་འོ་བརྒྱལ་དོ། ད་ང་བཅས་ཀྱིས་ད་ཕྱི་ནང་སྡོད་ནི་ཅིག་ཨིན་པས། ག་དེ་འབད་རུང་ཚར་གཅིག་བ་གཅིག་དྲག་སྦེ་ད་ད་རེས་ཀྱི་སྡོདཔ་ད་ཨ་ཙི་ཅིག་སུན་དོ་བཟུམ་སྦེ་ཏེ་ནམ་ན་ཟེར་འབདཝ་ད་ང་བཅས་ར་སྦྱང་བ་ཚུད་ནི་ཡོད་པ་ལགས། ག་ཅི་འབད་རུང་ཏེ་གོམས་པ་ཡོད་པ་ཅིན་ཏེ་སླ་ཏོག་ཏོ་ཨིན། གོམས་པ་མེད་པ་ཅིན་ག་ཅི་འབད་རུང་ལཱ་ཁག་ཨིན། ཏེ་གོམས་འདྲིས་ཚུད་ཚུད་ཏེ་ག་དེ་སྦེ་ཏེ་ད་ང་བཅས་ར་གི་ཏེ་སེམས་འདི་གི་མནོ་བསམ་བཏང་ཐངས་ཀྱི་ཁྱད་པར་ཅིག་མ་གཏོགས་ཏེ་མེད་ཟེར་ཞུ་ནི་ཨིན་ལགས། ད་ཕྱིའི་རྒྱལ་ཁབ་ནང་ལུ་ཆོས་མེད་པའི་གི་རྒྱལ་ཁབ་བཟུམ་ཅིག་ཏེ་ཆོས་འབད་རུང་ཏེ་ར་ལུ་ཅིག་ང་བཅས་ར་གི་ཆོས་ཟེར་མི་འདི་ར་ལཱ་ཁག་སྦེ་ཨ་ནི་བཟུམ་སྦེ་གི་ང་བཅས་རའི་ནང་པའི་ཆོས་བཟུམ་སྦེ་འབད་མི་མེད་མི་གི་རྒྱལ་ཁབ་ཏེ་ནཱ་ལས་ཕར་ཆོས་ལེ་ཤ་འདུག་པ་ལགས། ཏེ་ང་བཅས་རྒྱལ་ཁབ་འདི་གནམ་མེད་ས་མེད་ཁ་རྗེ་བཟང་དྲགས་ཨིན་མས། ང་བཅས་མི་སེར་ཚུ་འདི་ཚུ། ཏེ་ག་དེ་སྦེ་ཟེར་བ་ཅིན་ནང་པའི་གི་ཆོས་འདི་དར་ཡོད་ནི་འདི་གིས་ང་བཅས་ར་གི་སེམས་ཁ་ལུ་དང་པ་ར་སྒོམ་ཉམས་ལེན་འབད་ནི་གི་ད་གནམ་མེད་ས་མེད་ཀྱི་ཐབས་ཤེས་ཐབས་ལམ་ཟབ་དྲགས་འདི་ཨ་ནི་ཚུ་ཡོད་ཟེར་ཞུ་ནི། སྒོམ་ཉམས་ལེན་འདི་ང་བཅས་ར་འཇིག་རྟེན་སྤྱིར་བཏང་གི་ཏེ་ད་རེས་ནངས་པ་སྒོམ་ཉམས་ལེན་ཟེརཝ་ད་ཏེ་ག་ར་གིས་སྒོམ་རྐྱབ་ནི་རྐྱབ་ནི་ཟེར་ཏེ་ག་ར་གིས་དེ་སྦེ་གསུངམ་མས་ལགས། སྒོམ་འདི་ད་གཙོ་བོ་འདི་ར་ད་ཕར་ཐར་པ་ཐོབ་པའི་གི་དོན་ལུ་ད་རང་གི་སེམས་འདི་ཏེ་ད་ག་ཅི་སླབ་ནི་ད་ཕར་ཡོན་ཏན་རྟོགས་པའི་ཡོན་ཏན་རྒྱུད་ལུ་སྐྱེ་ནི་གི་དོན་ལུ་མེན་པར་ཞིནམ་ན་སྒོམ་འདི་ག་ཅི་གི་དོན་ལུ་རྐྱབ་སྨོ་ཟེར་བ་ཅིན་ལུས་ཞི་བདེ་ཐོབ་ནི་གི་དོན་ལུ་སེམས་ཞི་བདེ་ཐོབ་ནི་གི་དོན་ལུ་ཏེ་ང་བཅས་ར་སྒོམ་རྐྱབ་ནི་འདུག་པ་ལགས། ཏེ་ཨ་ནི་གི་ཐབས་ལམ་གྱི་ཐོག་ལས་ང་བཅས་ར་ཆ་ཁྱབ་ཏེ་འབྲུག་རྒྱལ་ཁབ་ནང་འདི་ཏེ་བསྟེན་བྱིན་མི་ཡང་ང་བཅས་ར་བླམ་ཆོསཔ་ལེ་ཤ་ཅིག་ཡོད། ཏེ་ཨ་ནི་ཚུ་ཡང་ང་བཅས་ར་གིས་འབད་བ་ཅིན་འབད་ཆོག་ཆོག་ཡོད་ཟེར་ཞུ་ནི། ད་དེ་ར་མ་ཚད་ད་སྒོམ་ཉམས་ལེན་ཟེར་མི་འདི་ང་བཅས་ར་བླམ་ཆོསཔ་གིས་ལཱ་ཁག་ཨིན། ད་ཁ་ལས་འབད་ས་འཇམ་ཏོང་ཏོ་ཨིན་མས། ད་ཏེ་སྒོམ་རྐྱབ་ནི་ཟེར་མི་འདི་ཡུདཔ་ཅིག་ལས་ང་བཅས་ར་གི་སེམས་སུན་ཏེ་སྦེ་སྡོད་འོང་། ཏེ་ཨ་ནི་སྦེ་འབདཝ་ད་ཏེ་ང་བཅས་ར་ད་རེས་ཚུན་ཚོད་འདི་ཏེ་ཆོས་ཚེ་ཕྱི་མ་ཟེར་མི་འདི་ང་བཅས་ར་ཡོདཔ་ག་ཡི་ད་རུང་ཤེས། ཚེ་ཕྱི་མ་འདི་ང་ཚེ་ཕྱི་མ་མེད་ཟེར་མི་གི་ ཏེ་ང་བཅས་ར་སྒྲུབ་བྱེད་འདི་གི་ཁུངས་སྐྱེལ་ནི་ག་ནི་མེད་ལགས། ལགས། ཚེ་ཕྱི་མ་ཡོད་པའི་གི་ཁུངས་འདི་ལེ་ཤ་ཅིག་ཡོདཔ་ཨིན། ད་ཨ་ནི་འབདཝ་ད་ཚེ་ཕྱི་མ་ཡོད་པའི་གི་ཏེ་ནང་པ་སངས་རྒྱས་པའི་གི་ཆོས་ཀྱི་ནང་ལུ་ཐོན་མི་འདི་ད་འདི་སངས་རྒྱས་ཀྱིས་བཟོ་ཞིན་ན་བཟོ་བཟོཝ་མེན་པར་ཞིན་ན་ཁོ་ར་གི་དངོས་པོའི་གི་གནས་ཚུལ་འདི་ར་ཏེ་ཚེ་ཕྱི་མ་ཟེར་མི་འདི་ཐད་རི་བ་རི་འདུག་པ་ལགས། དཔེར་ན་ཚེ་ཕྱི་མ་ཡོདཔ་འདི་ང་བཅས་ར་གིས་འཇམ་ཏོང་ཏོ་ཅིག་མནོ་བསམ་བཏང་པ་ཅིན་མི་གིས་ལ་ལུ་ཅིག་གིས་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ད་ཚེ་ཕྱི་མ་མི་འོང་། ག་ཅི་སྦེ་ཟེར་བ་ཅིན་མིག་གིས་མཐོང་ནི་མིན་འདུག་པ་ཏེ། མིག་གིས་མ་མཐོང་ནི་དེ་གིས་ཚེ་ཕྱི་མ་མེད་ཟེར་མནོ་བསམ་ཨ་ནི་སྦེ་བཏང་འགྱོ་བའི་སྒང་ལས་ཚེ་ཕྱི་མ་ལུ་ཡ་འབད་མི་བཏུབ་པས། ཏེ་ང་བཅས་ར་མནོ་བསམ་ཅིག་དཔྱད་པ་ཅིག་ནན་ཏན་བཏང་ད་ད་ཆོས་ཀྱི་ནང་ལས་ཀྱི་ལོ་རྒྱུས་འདི་ཕར་རིག་པ་གི་སྒོ་ལས་དཔྱད་ནི་འདི་ཕར་ར་བཞག་ད་ང་བཅས་ར་འཇིག་རྟེན་གྱི་མནོ་བསམ་ཨ་ནི་སྦེ་བཏང་ད་པ་ཅིན་ད་ནངས་པ་ཟེར་མི་འདི་འདུག་པ་ལགས། ད་ལྟ་མ་ཟེར་མི་འདི་འདུག་པ་ལགས། ཏེ་ནངས་པ་ཟེར་མི་འདི་ག་དེ་སྦེ་འོངམ་སྨོ་ཟེར་བ་ཅིན་ད་རེས་ཀྱི་དུས་ཚོད་འདི་རྫོགས་དགོ་པས། ད་རེས་ཀྱི་དུས་ཚོད་འདི་རྫོགས་ཏེ་སྦེ་རྫོགས་པ་ཅིན་ཨིན་ཅི་མིན་ཅི་ནངས་པ་གི་དུས་ཚོད་འདི་འོང་ནི་མས་པ། ནངས་པ་གི་དུས་ཚོད་འདི་ང་བཅས་ར་གིས་ནམ་ར་འབད་རུང་ད་རིས་མི་མཐོང་མས་པ། ཏེ་ང་བཅས་ཀྱིས་མནོ་བསམ་བཏང་ད་པ་ད་ནངས་པ་འདི་མེད་ཟེར་སླབ་དོ་བཟུམ་ཅིག་མས། ནངས་པ་མེད། ག་ཅི་སྦེ་ཟེར་བ་ཅིན་ནངས་པ་མི་མཐོང་མས། ང་གིས་ད་རིས་ཙམ་ཅིག་མཐོང་མས་ཟེར་སླབ་དོ་བཟུམ་ཅིག་མས། ད་ང་བཅས་ཚེ་ཕྱི་མ་ཟེར་མི་འདི་ཚེ་ད་རིས་ཀྱི་གནས་སྟངས་འདི་རྫོགས་པའི་སྒང་ལས་ཚེ་ཕྱི་མ་འདི་འོང་ནི་འདི་དཔེར་ན་ད་རིས་རྫོགསཔ་ད་ནངས་པ་འོང་དོ་བཟུམ་ཅིག། ད་ལྟོ་གི་དུས་ཚོད་འདི་རྫོགསཔ་ད་ལྟ་མ་གི་དུས་ཚོད་འདི་འོང་དོ་བཟུམ་ཅིག་ཨིན་མས་པ། ད་ཚེ་དྲོ་པ་གི་དུས་ཚོད་འདི་རྫོགསཔ་ད་ད་ལྟོ་འོང་ཨིན་པ་ང་བཅས། ཨ་ནི་བཟུམ་མའི་དུས་གཅིག་རྫོགསཔ་ད་གཅིག་འོང་ནི་མ་གཏོགས་ང་བཅས་ར་གིས་འདི་མཐོང་དགོཔ་མེད་ཟེར་ཞུ་ནི། ཏེ་ཨ་ནི་མནོ་བསམ་བཏང་ད་པ་ཅིན་ཚེ་ཕྱི་མ་ཟེར་མི་འདི་ཨིན་ཅི་མིན་ཅི་འདུག་པ་ལགས་ང་བཅས་ལུ། ད་ཨ་ནི་སྦེ་འབདཝ་ད་ཚེ་ཕྱི་མ་ཡོདཔ་ད་ཚེ་ཕྱི་མའི་གི་དོན་ལུ་མནོ་བསམ་བཏང་ས་ཅིག་རུང་འདྲ། ཚེ་ད་ལྟོ་རང་དང་གི་ཞི་བདེ་གི་མནོ་བསམ་བཏང་ས་ཅིག་རུང་འདྲ། ལྷ་དང་དཀོན་མཆོག་ལུ་ལྷ་དང་བླ་མ་ལུ་གསོལཝ་བཏབ་སྟེ་འབད་བ་ཅིན་ཡུདཔ་ཅིག་ལས་ཀྱི་གཞན་རྟགས་ག་ནི་ཡང་ཐོན་མི་དགོ་ལགས། མ་ཎི་ཅིག་བགྱང་སྦེ་འབད་བ་ཅིན་མ་ཎི་འདི་ལས་བརྟེན་ནས་ཚར་གཅིག་བགྱང་ཚར་གཉིས་བགྱང་ཡུདཔ་ཅིག་ལས་མ་ཎི་འདི་ལུ་སྤྲོ་བ་སྐྱེ་ནི་ཡོད་ལགས། གནམ་མེད་ས་མེད་མ་ཎི་བགྱང་དགོ་མནོ་སྟེ་ད་ཨ་ནི་གིས་ཏེ་སྤྱན་རས་གཟིགས་ཀྱིས་བྱིན་གྱིས་བརླབས་ཏེ་འོང་མས་པ་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་ནང་པ་སངས་རྒྱས་པའི་གི་ཏེ་བསྟན་པ་དར་བའི་གི་རྒྱལ་ཁབ་ཨིན་པས། ཏེ་ང་བཅས་ར་ཆ་ཁྱབ་ལུ་ཐབས་ལམ་གནམ་མེད་ས་མེད་ག་དེམ་ཅིག་སྦེ་ཏེ་རྒྱལ་ཁབ་ལུ་སྟབས་བདེ་སྟེ་ཡར་སོང་པ་ཅིན་ཏེ་ག་ར་འདི་ནང་ཏེ་གདམ་དགོཔ་མིན་འདུག། ཏེ་རྒྱལ་ཁབ་ནང་ལུ་སྟབས་མ་བདེ་བར་ཏེ་དེ་གིས་ང་བཅས་ར་ལུ་ཡང་གནོད་པ་ཨིནམ་མ་ཚད་གཞན་ང་བཅས་ར་གི་རྒྱལ་ཁབ་ཁྱིམ་ཏེ་ང་བཅས་ར་མི་སེར་ག་ར་ལུ་གནོད་ནི་གི་ཏེ་ད་དེ་ཉེན་ཁ་ཨིན་པས་ལགས། དེ་སྦེ་འབད་ནི་དེ་གིས་ང་བཅས་ར་ཆ་ཁྱབ་ཀྱི་སེམས་འདི་ཨ་ནི་བཟུམ་སྦེ་མནོ་བསམ་བཏང་སྟེ་འབད་བ་ང་གིས་ཨ་ནི་བཟུམ་སྦེ་གི་བཀྲ་མ་ཤིསཔ་འདི་ང་གིས་གཞུང་གི་ཁྲིམས་ལུ་མ་གནས་པ་ཅིན་ཏེ་ང་གིས་ཏེ་དེ་བཟུམ་སྦེ་འབད་ད་པ་ཅིན་གཞན་ལུ་ཡང་གནོད་པས། ང་ར་ལུ་ཡང་གནོད་པས། ཏེ་ག་དེམ་ཅིག་སྦེ་རང་གི་ན་ཚ་འདི་རོགས་ལུ་འབུ་སྟེ་ཡར་སོང་པ་ཅིན་མི་གཅིག་བསད་དོ་བཟུམ་ཅིག་མི་གཅིག་གིས་ག་ཏེ་དོ་ཐོབ་མི་ཚུ་ག་དེམ་ཅིག་གིས་ཤི་སྟེ་མ་བསད་ས་ཅིག་རུང་ཏེ་རང་གི་ཁ་ཐུག་ལས་ག་དེམ་ཅིག་གིས་རོགས་ལུ་སྡུག་བསྔལ་བསྐྱེདཔ་མས་ལགས། ཨ་ནི་ལུ་མནོ་བསམ་བཏང་ད་པ་ཅིན་ཝའི་ད་དེ་སྦེ་མི་བཏུབ་པས། རྒྱལ་ཁབ་ཀྱི་དང་པ་ཟེརཝ་ད་རྒྱལ་ཁབ་ཀྱི་ད་ཁྲིམས་ལུགས་འདི་ཡང་ཏེ་མི་སེར་གྱི་དོན་ལུ་ཨིན་པས། མི་སེར་ལུ་ཕན་བཏགས་པའི་དོན་ལུ་ཨིན་པས། ཏེ་དེ་སྦེ་འབད་ནི་འདི་གིས་ང་གིས་འདི་མི་བཏུབ་པས་ཟེར་མི་འདི་ང་བཅས་ག་ར་གིས་ཐུགས་བཞེད་གནང་དགོཔ་འདུག་ཟེར་ཞུ་ནི། ལགས་ལགས་ལགས། ཅིག་ད་རིགས་བསྒྲེས་འདི་ར་ལགས། ད་ལ་ལུ་ཅིག་ད་ང་བཅས་ར་ཨ་ནི་བཟུམ་གྱི་འགྲུལ་ཁང་གི་ལས་རིམ་ནང་ལུ་དུས་ཡུན་རིང་ར་རིང་སོང་པས། ད་ང་བཅས་ར་སང་མ་གི་སྦེ་སེམས་ཅིག་སྦེ་ད་ག་ག་ས་ལས་སྐྱེ་སོ་ཐར་ཧ་ཟེར་ལ་ལུ་ཅིག་གིས་ཏེ་ཐག་བཅད་དེ་གིས་སྦེ་ད་ནི་ཐོབ་རུང་ཐོབ་གེ་གཞན་ལུ་སྤེལ་རུང་སྤེལ་གེ་ཟེར་ཨ་ནི་བཟུམ་གྱི་མནོ་བསམ་བཏང་མི་འདུག། ལ་ལུ་ཅིག་ད་ཨ་ཙི་རེ་ཁེབ་ས་གི་དོན་ལུ་སྦེ་ང་བཅས་ར་ད་འདི་ནང་ལུ་ཕྱག་ལཱ་གནང་མི་ཚུ་གིས་མ་ཤེསཔ་སྦེ་མ་མཐོངམ་སྦེ་ཡིབ་སྟེ་གིས་སྦེ་ཚོང་འབྲེལ་འཐབ་སྟེ་གིས་སྦེ་ནད་འདི་ཚུ་སྤེལ་ཡོད་ཀྱི་ལོ་རྒྱུས་འདི་ཚུ་འདུག། ཨ་ནི་བཟུམ་སྦེ་ཤེས་ཅི་མཐོང་ཅི་སྦེ་དེ་སྦེ་འབད་མི་ཚུ་ལུ་ང་བཅས་ར་ནང་པའི་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་འབད་རུང་འདི་ལུ་ཉེས་པ་དང་ཉེས་དམིགས་འདི་ཚུ་ཅིག་ག་དེ་སྦེ་ཡོད་ག་ཟེར། ད་འདི་འདི་ད་ཉེས་དམིགས་འདི་སྦོམ་ཡོད་ཟེར་ཞུ་ནི། ལགས། ད་ཏེ་ང་ད་ཅི་ཞུ་དོ་བཟུམ་སྦེ་ཨིན་པས། ད་དེ་གིས་རྒྱལ་ཁབ་ཀྱི་ཁྲིམས་ལུགས་ལུ་མ་གནས། གཞུང་གི་ཁྲིམས་ལུགས་ལུ་མ་གནས་པ་ཅིན་ཏེ་དེ་མ་གནས་པའི་སྒང་ལས་རང་གིས་ག་ག་ས་སྐྱེ་ང་ཁྲིམས་དང་འགལ་རུང་འགལ་ཟེར་བ་ཅིན་ཏེ་དེ་གིས་འདི་ཚེ་འདི་དང་ཕྱི་མ་གཉིས་ཀ་ར་རང་ལུ་སྡུག་བསྔལ་འོང་ནི་མ་གཏོགས་ཏེ་བདེ་བའི་གི་སྐབས་རྩ་ལས་མི་ཐོབ་ཟེར་ཞུ་ནི། དང་པ་ར་དཔེར་ན་ཏེ་མི་གཅིག་གིས་ད་ཨིན་ཅི་མིན་ཅི་ང་གིས་དེ་ཁྲིམས་དང་གནས་མི་ཚུགས། ང་ཨིན་ཅི་མིན་ཅི་ཕྱི་ཁར་འཐོན་འགྱོ་དགོ་ཟེར་བ་ཅིན་དང་པ་ར་ག་ཅི་འབད་འོང་མས་ཟེར་བ་ཅིན་མི་སེར་གཞན་ལུ་རང་གི་ན་ཚ་རང་ལུ་ཐོབ་ནི་ཉེན་ཁ་འདུག། རང་གིས་ཐོབ་ཚར་ཞིནམ་ལས་རང་གི་བཟའ་ཚང་ལུ་ཐོབ་ནི་ཉེན་ཁ་འདུག། བཟའ་ཚང་འདི་ལས་བརྟེན་ཏེ་ང་བཅས་ར་རྒྱལ་ཁབ་ག་ར་ལུ་སྤེལ་ནི་ཉེན་ཁ་འདུག། ཏེ་ཨ་ནེམ་ཅིག་གིས་མི་ག་ར་ཤི་རྐྱེན་མ་བྱུང་སྟེ་ར་འབད་རུང་མི་ཨ་ནི་གིས་ན་ཚ་ག་དེ་ཅིག་ཐོབ་ཅི་ལགས། ཨ་ནི་ག་ར་ན་ཟུག་རྐྱབ་པའི་སྒང་ལས་ཏེ་རང་ལུ་ཉེས་དམིགས་ག་དེམ་ཅིག་འཁྲི་ནི་སྨོ། གནམ་མེད་ས་མེད་ཀྱི་བསོད་ནམས་ག་དེམ་ཅིག་ཡོད་རུང་རང་ལུ་ཚེ་ག་དེ་ཅིག་ཡོད་རུང་དེ་གིས་ཟད་འགྱོ་ནི་ཉེན་ཁ་འདུག་ཟེར་ཞུ་ནི། དེ་ལས་བརྟེན་ཏེ་དེ་ར་མ་ཚད་ད་འཇིག་རྟེན་ལུ་མནོ་བསམ་བཏང་ཅི་ཏེ་ང་ད་ག་དེ་སྦེ་འབད་རུང་འབད་ད་འབདན་ང་ཐད་རི་བ་རི་གཞུང་གི་ཁྲིམས་ལུ་མི་གནས་ཟེར་བ་ཅིན་ དེ་ལས་བརྟེན་ཏེ་རང་སྐྱིད་ཏོང་ཏོ་ཟེར་མི་འདི་ག་ཏེ་འོང་སྡོད་ནི། སྐྱིད་ཏོང་ཏོ་སྡོད་ས་གི་ས་གོ་མིན་འདུག་ལགས། ད་དེ་སྦེ་འབད་ནི་འདི་དེ་བ་འདི་ང་བཅས་ར་གི་ནང་ན་ལུ་མནོ་བསམ་ད་ཅི་ང་ཞུ་དོ་བཟུམ་སྦེ་ད་ང་གིས་དེ་བཟུམ་སྦེ་འབད་བ་ཅིན་དང་པ་ང་ར་གི་བཟའ་ཚང་ལུ་དང་པ་ང་ར་ལུ་དེ་ལས་བཟའ་ཚང་ལུ་དེ་ལས་ང་བཅས་ར་རྒྱལ་ཁབ་ལུ་གནོད་ནི་མས། དེ་བ་འདི་གཞུང་གིས་དེ་བཟུམ་སྦེ་གི་ཁྲིམས་ལུགས་བཟོ་འབད་མི་འདི་ད་ང་བཅས་ར་གི་དོན་ལུ་ཨིན་པས་ཟེར་མནོ་བསམ་བཏང་ནི་གཅིག། གཅིག་འདི་ད་མི་ལུས་རིན་པོ་ཆེ་ཐོབ་སྟེ་སྦེ་ད་ང་བཅས་ར་གིས་སྙིང་པོ་ལེན་དགོ་ཟེར་དམ་པའི་ཆོས་སྒྲུབ་དགོ་ཟེར་མི་འདི་ག་དེམ་ཅིག་ང་བཅས་ར་ཆ་ཁྱབ་དགོ་དོ་ཡོད། ད་དམ་པའི་ཆོས་ཅིག་སྒྲུབ་གེ་མནོ་བ་ཅིན་ལ་ལུ་ཅིག་ལུ་གོ་སྐབས་མ་ཐོབ་པར་ཡོད་ལགས། ད་ང་གིས་དེ་བཟུམ་ཅིག་སྒྲུབ་དགོ་པས་མནོ་བ་ཅིན་ད་ང་ལཱ་ཨ་ནི་བཟུམ་སྦེ་ཐོན་ཏེ་དམ་པའི་ཆོས་སྒྲུབ་ལོང་མིན་འདུག་ཟེར་མི་ག་ར་མནོ་བསམ་ཨ་ནི་སྦེ་བཏང་སྟེ་ཆོས་འདི་སྒྲུབ་ལོང་མེད་པར་སྦེ་སྡོད་མི་ལེ་ཤ་འདུག་ཟེར་ཞུ་ནི། ད་རིས་བཟུམ་ཅིག་འབད་བ་ཅིན་ང་བཅས་ར་གི་གོ་སྐབས་ཨིན་པས་ལགས། ད་མ་ཎི་ཅིག་བགྱང་བཛྲ་གུ་རུ་ཅིག་བགྱང་སྐྱབས་འགྲོ་ཅིག་བགྱང་ཡི་དམ་གྱི་ལྷ་ག་ཅི་གི་འབད་རུང་བསྙེན་པ་ཅིག་བགྱང་སྟེ་སྦེ་སྡོད་ས་ཅིག་རུང་ལེགས་ཤོམ་ཨིན་པས་ལགས། དེ་སྦེ་མནོ་བསམ་བཏང་མ་ཚར་ཅིག་རུང་རང་གི་ཏེ་སེམས་དགའ་ཏོག་ཏོ་ཅིག་ལས་སེམས་ལྷོད་ཏོག་ཏོ་ཐོག་ལས་ཏེ་སྡོད་ད་པ་ཅིན་ཚར་གཅིག་དེ་གཉིས་དེ་སྦེ་སེམས་འདི་ལུ་ཏེ་ཞི་བདེ་རང་བཞིན་གྱིས་ཐོན་ཏེ་སྦེ་ད་ང་བཅས་ར་གི་བླམ་ཆོསཔ་ལས་མར་སོང་སྟེ་བླམ་ཆོསཔ་ལ་ལུ་ཅིག་ལོ་གསུམ་ཕྱོགས་གསུམ་ཅིག་མས། ལོ་གསུམ་ཕྱོགས་གསུམ་གྱི་ནང་ལུ་རང་རྐྱངམ་གཅིག་གིས་ཏེ་མཚམས་ཁང་ནང་ལུ་སྡོད་དགོ། ཏེ་དེ་ཡང་ལོ་གསུམ་རྐྱངམ་གཅིག་ཨིན་པས། ལ་ལུ་ཅིག་གིས་ལོ་དྲུག་སྡོད་མི། ལ་ལུ་ཅིག་གིས་ལོ་དགུ་སྡོད་མི། ལ་ལུ་ཅིག་གིས་མི་ཚེ་གཅིག་སྡོད་མི་འདུག་ཟེར། ཏེ་དེ་ཚུ་ག་ཅི་ར་ག་ཅི་ལས་བརྟེན་ཏེ་བྱུངམ་སྨོ། རང་གི་གོམས་འདྲིས་ལས་བརྟེན་ཏེ་བྱུངམ་མས་ཟེར་ཞུ་ནི། ཏེ་ཨ་ནི་འབདཝ་ད་རང་གི་ཁ་ཐུག་ལས་ད་རེས་ཡང་མནོ་བསམ་ལེགས་ཤོམ་ཅིག་མ་བཏང་། ནངས་པ་ཡང་མནོ་བསམ་ལེགས་ཤོམ་ཅིག་མ་བཏང་། ཏེ་ཐོན་འགྱོ་ནི་འདི་ར་མནོ་བསམ་བཏང་པ་ཅིན་ཏེ་དེ་ལས་བརྟེན་ཏེ་ང་བཅས་ར་གི་ལུ་ཏེ་ད་རྒྱལ་ཁབ་ཀྱི་ཁྲིམས་དང་ཡང་འགལ་བ་མ་ཚད་ཏེ་རང་གི་ཚེ་འདི་དང་ཕྱི་མའི་གི་ལམ་ཏེ་ཉེས་པ་ཅིག་དྲག་འོང་ནི་མས་ཟེར། ཏེ་དེ་སྦེ་འབད་ནི་འདི་གིས་ག་ར་དང་པ་ཟེརཝ་ད་སེམས་ཞི་བདེ་གི་ཐོག་ལུ་བདེ་ཏོག་ཏོ་སྦེ་སྡོད་ནི་ཅིག། གཉིས་པ་ཟེརཝ་ད་ང་བཅས་ར་གིས་འདི་ནང་ལུ་ཐུན་བཏང་ཐངས་འདི་ཚུ་ཡི་དམ་གྱི་ལྷ་སྒོམ་པ་བསྙེན་པ་བགྱང་ནི་ཏེ་མ་ཎི་བཛྲ་གུ་རུ་བགྱང་ནི་ག་ཅི་ར་འབད་རུང་རང་གིས་འབད་ཚུགསཔ་ཅིག། ཏེ་དེ་ལས་ཡང་ཏེ་རང་གིས་འབད་ཚུགས་པ་ཅིན་འདི་ནང་ལུ་སྒོམ་རྐྱབ་སྟེ་སྦེ་རང་གིས་ཉམས་ལེན་འབད་ནི་ལེ་ཤ་ཅིག་འདུག་ཟེར་ཞུ་ནི། ཏེ་དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ག་ར་འབད་རུང་ཏེ་ག་དེམ་ཅིག་སྦེ་འདི་ནང་ལུ་ང་གིས་ཏེ་འབད་བ་ལུ་འབད་ཐངས་ཡང་མི་ཤེས་པས་མནོ་བ་ཅིན་ད་རེས་ནངས་པ་འདི་ཏེ་ཚན་རིག་དང་འཕྲུལ་རིག་འདི་ཚུ་ཡར་རྒྱས་འགྱོ་ནི་གི་ཡོ་བྱད་ནང་ལུ་ཚོགས་པ་ག་དེ་ཅིག་འདུག་ལགས། དེ་བཟུམ་སྦེ་ང་བཅས་ཊེ་ལི་གྷ་རམ་ལོ་ཏེ་ཨ་ནི་ཚུ་ལེ་ཤ་ཝཊས་ཨེཔ་ལོ་ཟེར་མི་འདི་བླམ་ཆོསཔ་ཚུ་གིས་ད་ཁོང་ར་ཆ་ཁྱབ་མ་ཉན་ན་མ་གཏོགས་ཏེ་ཉན་མི་ཚུ་ལུ་འདི་ཆོས་ག་གི་ཆོས་ཞུ་ནི་ཟེར་སླབ་ས་ཅིག་རུང་བླམ་ཆོསཔ་ཚུ་གིས་གསུང་ཆོག་ཆོག་འདུག་ལགས། ཏེ་ཨ་ནི་སྦེ་འབད་ནི་གིས་རང་གི་ཁ་ཐུག་ལས་འདི་ནང་ལུ་བཅའ་མར་གཏོགས། ཡང་ན་རང་གི་སྒེར་གྱི་ཁ་ཐུག་ལས་སྦེ་ཏེ་བླམ་ཨ་ནི་བསྟེན་ཏེ་སྦེ་ང་གིས་ཡོ་བྱད་ནང་ལས་ཝཊས་ཨེཔ་ནང་ལས་ག་ཅི་ར་འབད་རུང་བཅའ་མར་གཏོགས་ཞིནམ་ཏེ་ང་གིས་ཆོས་ཞུ་སྟེ་སྦེ་ཆོས་སྒྲུབ་ནི་ཅིག་ང་གིས་ཧིང་སངས་ས་ཤེས་ཏེ་སྦེ་འབད་དགོ་པས་ཟེར་རུང་མ་བཏུབ་མེད་ཟེར་ཞུ་ནི་ཨིན། ད་ཨ་ནི་བཟུམ་མའི་གི་ན་ཚ་ཐོནམ་འབདཝ་ད་ནཱ་ང་བཅས་ར་སྐྱབས་རྗེ་རིན་པོ་ཆེ་གིས་སྨན་བླ་གི་དབང་འདི་ཚུ་ཏེ་ང་བཅས་ར་གི་ནཱ་ཏེ་རྒྱང་མཐོང་བརྙན་མཐོང་གི་ནང་ལས་གནང་སྟེ་སྦེ་མི་ག་ར་ལུ་ཏེ་ཧ་ལམ་ཅིག་ཏེ་སྨན་བླ་གི་དབང་དང་ལུང་འདི་ཚུ་ཐོབ་སྟེ་ཡོད་ལགས། ད་ཨ་ནི་སྐབས་ལུ་ད་རིས་ང་བཅས་ར་ན་ཚ་ཨ་ནི་བཟུམ་ཅིག་ཐོན་པས། རང་ལུ་ཡང་ཕན་པས། རྒྱལ་ཁབ་ལུ་ཡང་ཕན་པས། སེམས་ཅན་ཐམས་ཅད་ལུ་ཕན་པས། རང་གི་བསམ་པ་གི་ལྕོགས་གྲུབ་ཡོད་པ་ཅིན་ད་ཨ་ནེམ་ཅིག་ནང་ལུ་ཚོགས་བསགས་སྒྲིབ་པ་སྦྱང་སྦེ་ཏེ་ལ་ལུ་ཅིག་ལུ་གནམ་མེད་ས་མེད་གོ་སྐབས་ཐོབ་སྟེ་སྦེ་ད་ཚེ་འདི་ལུ་ཡང་དགའ་ཏོག་ཏོ་ཚེ་ཕྱི་མ་ལུ་ཡང་དགའ་ཏོག་ཏོ་སྦེ་གི་སྡོད་པའི་གི་ཏེ་གོ་སྐབས་འདི་ད་རིས་ང་བཅས་ར་ཏེ་ཨ་ནི་གི་རྐྱེན་ཅིག་ལས་བརྟེན་ཏེ་ཐོབ་ཚུགས་པས། དེ་སྦེ་འབད་ནི་འདི་གིས་ག་ར་སེམས་འདི་ལྷོད་ཏོག་ཏོ་ལས་ཞུ་དགོ་ཟེར་ཞུ་ནི་ཨིན་ལགས། ལགས་ལགས། ཅིག་ད་ནཱ་སློབ་དཔོན་རིན་པོ་ཆེ་ཨ་ནི་ཞུ་དོ་ག་ལགས། ད་ང་བཅས་ར་ངོ་ཤེས་མི་ཆ་རོགས་ཚུ་དང་འདི་ཚུ་ཅིག་ལོ་རྒྱུས་སླབ་ད་མང་ཤོས་ཀྱིས་ད་ང་བཅས་ནཱ་རྒྱང་བསྒྲགས་ནང་ལས་ཨ་ནི་སྦེ་ད་གཞུང་གི་དཔོན་ཁག་འདི་ཚུ་བཞུགས། དེ་ལས་ད་ང་བཅས་ར་བླམ་མཁནམ་འདི་ཚུ་བཞུགས་ཏེ་གིས་སྦེ་ནཱ་ལས་མར་གསལ་བསྒྲགས་འབདཝ་ད་འདི་འཇམ་ཏོང་ཏོ་སྦེ་འབད་དཔ་མས་ཟེར། ཨ་ནི་སྦེ་ཨིན། ཨ་ནི་སྦེ་རང་ངོ་མ་སྦེ་མེན་ན་སྡོད་དེ་གིས་སྦེ་ལྟཝ་ད་ལུ་འབད་མི་ཚུགས་པས་ཟེར། ཨ་ནི་བཟུམ་མའི་སླབ་མི་དང་ཨ་ནི་བཟུམ་མའི་ཐོན་མི་ལགས། ཨ་ནི་འབདཝ་ད་འདི་ཚུ་ཅིག་མ་པ་ང་བཅས་ར་གིས་ཨ་ནི་ལྟ་བ་ཅིན་དོན་དག་བཟུམ་ཅིག་ད་ང་བཅས་ར་ནཱ་ལས་གསལ་བསྒྲགས་འབད་ཏེ་གཞུང་གི་ཁ་ཐུག་ལས་ཀྱི་ཁྲིམས་ལུགས་འདི་ཚུ་ནཱ་ལས་མར་ཤེས། ཏེ་བླམ་ང་བཅས་ར་ཆོས་ཀྱི་ནང་ལས་ཐོན་མི་གི་གོ་བ་འདི་གསལ་བཤད་འབདཝ་ད་འདི་ང་བཅས་ཀྱི་ནཱ་ལས་མར་ཏེ་ཨ་ནི་སྦེ་འབད་དགོ་ཟེར་འཇམ་ཏོང་ཏོ་སྦེ་གསུང་དོ་བཟུམ་སྦེ་ཏེ་ཁོང་ར་དངོས་གཞི་ལག་ལེན་འཐབ་ད་ལུ་འདི་འབད་མ་ཚུགསཔ་གི་ཏེ་ཨ་ནི་བཟུམ་གྱི་རྣམ་པ་ཡང་བྱུང་དོ་མས། ཨ་ནི་ཅིག་ཏེ་ང་བཅས་གོམས་འདྲིས་ཚུད་ནི་གི་དོན་ལུ། ལགས་སོ་ལགས། མ་པ་ཐུགས་བདེན་ལགས། ད་ང་བཅས་ར་ཁ་ལས་སླབ་ད་འདི་འཇམ་ཏོང་ཏོ་ཨིན་མས་པ། ང་བཅས་ར་སླབ་མི་ཚུ་གིས་འཇམ་ཏོང་ཏོ། ཏེ་ལག་ལེན་གུ་སྦེ་བཀལ་སྒང་ལས་ཏེ་ག་ར་འབད་རུང་ལཱ་ཁག་ཡོད་ཟེར་ཞུ་ནི། ཏེ་ཨིན་རུང་ཏེ་འདི་འབད་མ་པ་ལས་འབད་མ་ཚུགས་པའི་གི་འདི་ཏེ་རྩ་ལས་མེན་ཟེར་ཞུ་ནི། ཏེ་ང་བཅས་ར་ལ་ལུ་ཅིག་གིས་འབད་ཚུགས་མི་ལེ་ཤ་ཡོད་པ་ལགས། འབད་ཚུགས་མི་ལེ་ཤ་ཡོད་མི་ལུ་རང་མ་འདྲཝ་ཅིག་ཨིན་པ་ཅིན་ཝའི་ད་ཁོ་གིས་འབད་ཚུགས་པས་ང་འབད་མ་ཚུགས་མི་འདི་ག་ཅི་ཨིན་ན་ཟེརཝ་ད་རང་གི་སྐྱོན་ཅིག་འདུག་པ་ལགས། ད་ཨ་ནི་སྦེ་འབདཝ་ད་རང་གི་ཁ་ཐུག་ལས་ནམ་ར་འབད་རུང་ལུས་འདི་བཟོ་སྟེ་ར་བཟོ་སྡོདཔ་མ་གཏོགས་སེམས་ཀྱི་བཟོ་འདི་ང་བཅས་ར་ཏེ་ང་བཅས་ར་ཆ་ཁྱབ་ཀྱིས་བཟོ་མ་ཚུགས་པས་པ་ལགས། ཨ་ནི་སེམས་འདི་བཟོ་བཟོ་སྟེ་སྦེ་སེམས་འདི་ལུ་བཅོ་ཁ་རྐྱབ་སྟེ་སྦེ་ཏེ་རང་གིས་ནམ་ར་འབད་རུང་སེམས་འདི་ལུ་བཅོ་ཁ་རྐྱབ་སྟེ་འབད་བ་ཅིན་འདི་འདི་འབད་མ་ཚུགསཔ་མིན་འདུག་པ་ལགས། ད་སེམས་འདི་ལང་ཤོར་བཏང་པ་ཅིན་འདི་སེམས་འདི་གིས་ག་ཅི་ཡང་ཁོ་གིས་འབད་ནི་མེད་པ། ག་ཅི་ཡང་བཀྲ་མ་ཤིས་པའི་ག་ར་ཁོ་གིས་འབདཝ་མས། ད་རིས་ཚུན་ཚོད་ང་བཅས་འཁོར་བ་ནང་ལུ་སེམས་ཅན་ག་ར་འདི་སྡུག་བསྔལ་ཨ་ནེམ་ཅིག་མྱོང་མི་འདི་ཨ་ནི་སེམས་བཀྲ་མ་ཤིསཔ་འདི་གིས་མས། ད་ད་རུང་ར་ང་བཅས་ར་ཆ་ཁྱབ་སེམས་བཀྲ་མ་ཤིསཔ་གི་ཐོག་ལུ་ཏེ་དེ་བཟུམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འཁོར་བ་མཐའ་མེད་འཁྱམས་ཟེར་ཏེ་ཆོས་ཀྱི་ནང་ལུ་ཨ་ནི་སྦེ་གསུངས་དོ་བཟུམ་ཅིག་ཨིན་པས། ད་ཨིན་ནི་འདི་ང་བཅས་ར་ཁ་ལས་སླབ་ཟེར་ཏེ་འཇམ་ཏོང་ཏོ་ཨིན། ལག་ལེན་འདི་འཐབ་པའི་སྒང་ལས་ཏེ་ག་ཡང་ལཱ་ཁག་དྲགས་ཨིན། ཏེ་ཨིན་རུང་འདི་རྩ་ལས་འབད་མ་ཚུགསཔ་ཨིན་ན་ཟེར་བ་ཅིན་འབད་མ་ཚུགས་པའི་རྩ་ལས་ར་མེན། ང་ད་ཅི་ཞུ་དོ་བཟུམ་སྦེ་ལ་ལུ་གིས་ཚེ་གཅིག་ལུས་གཅིག་ལུ་ཏེ་མི་དང་ཡང་མ་ཕྱད་པར་ཚེ་གཅིག་ལུས་གཅིག་ལུ་འབད་ཚུགས་པ། ལ་ལུ་ཅིག་གིས་ཟླཝ་གཅིག་དང་གཉིས་འབད་མ་ཚུགས་ཀྱི་རྩ་ལས་མེན་མས་པ། ད་ཨ་ནི་འབདཝ་ད་རང་གི་སེམས་འདི་ལུ་གོམས་འདྲིས་ཡོད་པ་ཅིན་ག་ཅི་འབད་རུང་ཏེ་གོམས་ན་སླ་བར་མི་འགྱུར་བའི། དངོས་འདི་གང་ཡང་ཡོད་མ་ཡིན་ཟེར་ཏེ་གོམས་པ་ཡོད་པ་ཅིན་སླ་ཏོག་ཏོ་མེདཔ་འདི་ཏེ་ཆོས་ག་ནི་ཡང་མེད་ཟེར་ལཱ་ག་ནི་ཡང་མེད་ཟེར་མས་པ། ད་ཨ་ནི་བཟུམ་སྦེ་ཅིག་ཨིན་པས། ང་བཅས་ར་ཆ་ཁྱབ་ལུ་གོམས་འདྲིས་འདི་ཚུད་དགོ་པས་ལགས། ག་ཅི་འབད་རུང་ཏེ་སྒོམ་རྐྱབ་ཟེར་མི་འདི་ཏེ་སྒོམ་པ་མ་ཡིན་གོམས་པ་ཡིན་ཟེར། སྒོམ་རྐྱབ་མེན་མས། ཨ་ནི་སེམས་ལུ་གོམས་འདྲིས་ཚུད་ནི་འདི་ཨིན་མས། ད་སེམས་ལུ་གོམས་འདྲིས་ཚུད་པ་ཅིན་ཉམས་ལེན་ཟེར་མི་འདི་དེ་ལས་བརྟེན་ཏེ་འོང་ནི་མས། ད་ཨ་ནི་སྦེ་འབདཝ་ད་ད་རེས་ཀྱི་ད་ང་བཅས་ར་གི་ད་འགྲོ་འགྲུལ་བཀག་དམ་བཟུམ་ཅིག་འབད་རུང་ཏེ་དཀའ་ངལ་འདི་འོང་། ང་བཅས་ར་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་ཏེ་ལོ་ཏེ་40 50 60ཨ་ནེམ་ཅིག་ནང་ལུ་ནམ་ཡང་སྡོད་མ་མྱོང་མི་གི་ཏེ་ཆུ་ཚོད་གཅིག་ར་རོགས་དང་འབྲེལ་བ་མ་འཐབ་པར་སྡོད་མ་མྱོང་མི་གི་མི་ཨིན་པས། ད་ད་རེས་ཀྱི་ང་བཅས་ར་ཧ་ཏོམ་སྦེ་གློ་བུར་དུ་སྦེ་ཨ་ནི་བཟུམ་སྦེ་གི་ཏེ་སྡོད་དགོཔ་ཅིག་བྱུང་མི་སྒང་ལས་ཨ་ཙི་ཅིག་ཏེ་མ་འདྲཝ་ཏེ་ཚོར་སྣང་མ་འདྲཝ་སེམས་ཀྱི་ཏེ་མ་ཆགས་པ་ཨ་ནི་བཟུམ་སྦེ་ལེ་ཤ་བྱུང་། ཏེ་སེམས་ཀྱི་གནམ་མེད་ས་མེད་ཀྱི་ཨ་ནི་སེམས་འདི་གིས་ཏེ་རང་གི་སེམས་འདི་རང་གིས་བདག་མ་ཟིན་པར་ཏེ་རང་གི་སེམས་ཀྱིས་རང་ཏེ་བཏུལ་མ་ཚུགསཔ་འབད་བ་ཅིན་ཏེ་དེ་ལས་བརྟེན་ཏེ་ལུས་ལུ་གནོད་པ་བྱུང་མས་པ། ལུས་ལུ་གནོད་པ་བྱུང་མི་སྒང་ལས་དེ་ལས་ཏེ་ཧེང་སྐལ་ར་ང་བཅས་ར་ན་ཚ་ལེ་ཤ་ཅིག་ཐོབ་མི་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི། ད་ང་བཅས་ར་དཔེར་ན་འདི་མ་མཁྱེནམ་ག་ནི་ཡང་མིན་འདུག། དཔེར་ན་མི་གཅིག་ལུ་ན་ཚ་ལྟ་ལས་ར་རོགས་ཧ་མ་གོ་བར་སྦེ་ཡོད་མི་འདི་ཁྱོད་ན་ཚ་འདུག་ཟེར་སླབ་པའི་སྒང་ལས་ཕྲང་ཕྲང་མི་འདི་འདི་ནངས་པ་ལས་ར་མ་འདྲཝ་ཅིག་ཡང་འོང་། ཨ་ནི་སེམས་འདི་གིས་མནོ་བསམ་བཏང་བཏང་འདི་གིས། ཏེ་མི་ན་ཚ་ག་དེ་སྦེ་ཡོད་རུང་ཁོ་ར་གི་ཁ་ཐུག་ལས་སེམས་ཤུགས་སྒྲིང་སྒྲིང་ཡོད་པ་ཅིན་རོགས་ན་ཚ་གིས་འབད་མི་ཚུགས་པས་པ། ཨ་ནི་འབདཝ་ད་གཙོ་བོ་འདི་ར་ཏེ་ཆོས་ཐམས་ཅད་ཀྱི་རྩ་བ་འདི་སེམས་ལུ་ཐུག་སྟེ་ཡོད་པ་ལགས། ང་བཅས་ར་སེམས་འདི་གནམ་མེད་ས་མེད་ཏེ་ཁག་ཆེ། ང་བཅས་ར་གི་གཟུགས་འདི་ག་དེམ་ཅིག་གིས་ཏེ་ད་བཅོ་ཁ་རྐྱབ་སྟེ་འབད་རུང་ཉིན་ལྟར་བཞིན་དུ་ཁོ་རྒས་འགྱོ་འོང་ལགས། ཏེ་རྙིང་པ་སྦེ་འགྱོ་འོང་། ད་ང་བཅས་ར་སེམས་འདི་ག་དེམ་ཅིག་བཅོ་ཁ་རྐྱབ་ཅི་ཨ་ནེམ་ཅིག་ལེགས་ཤོམ་འགྱོ་སྟེ་སྦེ་ཚེ་འདི་དང་ཕྱི་མ་མཐར་ཐུག་ལུ་འཁོར་བའི་སྡུག་བསྔལ་ཟེར་མི་འདི་མ་པ་ལས་མྱོང་མ་དགོ་པའི་གི་ནུས་པ་འདི་ཡང་སེམས་ལུ་འདུག་པ་ལགས། ཨ་ནི་འབདཝ་ད་ང་བཅས་ར་གི་སེམས་འདི་ནམ་ཡང་ལྟ་རྟོག་མེད། སེམས་འདི་ལུ་བཅོ་ཁ་རྐྱབ་རྐྱབ་ནམ་ཡང་མེད་ནི་འདི་གིས་ཏེ་དེ་ལས་འབད་ནི་ང་བཅས་ར་ཆ་ཁྱབ་གནམ་མེད་ས་མེད་དཀའ་ངལ་ཐོན་མི་འདི་དེ་ལས་བརྟེན་ཏེ་ཨིན་པས། ད་དཀའ་ངལ་འདི་འགོ་དང་པ་འདི་ཐོན་དཔེར་ན་ང་བཅས་ར་ཨ་ནི་ཆོས་ནང་ལས་ཐོན་ནི་ཡོད་པ་ལགས། སྦྱིན་པ་བཏང་མི་མི་གནམ་མེད་ས་མེད་ལགཔ་དམ་དྲགས་འདི་ཚུ་རོགས་ལུ་བྱིན་ནི་འདི་གནམ་མེད་ས་མེད་ལཱ་ཁག་དྲགས་ཨིན། དེ་འབད་ནི་གིས་གོམས་འདྲིས་ག་དེ་སྦེ་འབད་བ་ཟེར་ན་ལགཔ་གཡས་པ་གིས་གཡོན་པ་ལུ་བྱིན། གཡོན་པ་གིས་གཡས་པ་ལུ་བྱིན། ད་ཨ་ནི་སྦེ་གོམས་འདྲིས་ཚུད། དེ་ལས་ནང་མི་རང་གི་ནང་མི་འདི་ཚུ་ལུ་བྱིན། དེ་ལས་དེ་གིས་བཏང་སྟེ་ག་ར་ལུ་བྱིན་ཚུགས་པའི་གི་ནུས་པ་དེ་སེམས་ཀྱི་ཨ་ནི་གོམས་འདྲིས་འདི་ཚུད་འགྱོ་ནི་ཡོད་ཟེར། ད་ཨ་ནི་བཟུམ་ཅིག་ཨིན་པས། དེ་སྦེ་འབད་ནི་འདི་གིས་གཙོ་བོ་འདི་ང་བཅས་ར་གི་ནང་ན་གི་སེམས་འདི་ར་ཏེ་རང་གིས་རང་གི་སྐྱབས་འདི་རང་གིས་འབད་དགོ་ལགས། རང་གི་སྐྱབས་འདི་རང་གིས་འབད་ནི་མ་གཏོགས་གཞན་གྱིས་རང་གི་སྐྱབས་འབད་མི་ཚུགས་ལགས། གཞན་གྱིས་རོགས་ཀྱིས་རང་ལུ་སྐྱབས་འབད་ཚུགས་པ་ཅིན་ཏེ་སངས་རྒྱས་ལེ་ཤ་ཅིག་བྱོན། ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་སྔོན་བྱོན་རྒྱལ་བ་གོང་མ་ལེ་ཤ་ཅིག་བྱོན་ཏེ་འབད་རུང་ང་བཅས་ཆ་ཁྱབ་ད་ལྟོ་ཡང་འཁོར་བ་ནང་ལུ་ལུས་དགོ་མི་འདི་ཨ་ནི་ང་བཅས་ཆ་ཁྱབ་ཀྱིས་ཚ་ཁ་མ་ཚུདཔ་ཨིན་ལགས། ད་དེ་སྦེ་འབད་ནི་འདི་གིས་ནམ་ར་འབད་ནི་རང་གིས་རང་སྐྱབས་འབད་དེ་རང་གིས་རང་གི་སེམས་བཅོ་ཁ་རྐྱབ་སྟེ་སྦེ་ད་ད་རེས་རྒྱལ་ཁབ་གནས་སྟངས་ད་ཅི་ཞུ་དོ་བཟུམ་སྦེ་ར་རྒྱལ་ཁབ་ཀྱི་གནས་སྟངས་ཨ་ནི་བཟུམ་ཅིག་ལུ་ཐུག། ང་བཅས་ར་གི་བཀའ་དྲིན་ཅན་གྱི་ཕམ་ཏེ་མི་དབང་མངའ་བདག་རིན་པོ་ཆེ་ཁོང་ཆ་ཁྱབ་གནམ་མེད་ས་མེད་ཀྱི་འོ་བརྒྱལ་ང་བཅས་ཀྱི་དོན་ལུ་ང་བཅས་ཕྱི་ནང་གཙང་དང་སྡོད་ནི་ཅིག་ལས་མ་ཆགས་པ་ཅིན་མི་བཏུབ་པས་མས་ཟེར་མི་འདི་ང་གིས་ཐ་དམ་ཚིག་མེདཔ་བཟུམ་ཅིག་དང་ང་གིས་རྒྱལ་ཁབ་ལུ་གནོད་པ་བཀལ་དོ་བཟུམ་ཅིག་ཨིན་པས། དེ་འདི་རྩ་ལས་མི་བཏུབ་པས་ཟེར་མནོ་བསམ་བཏང་སྟེ་སྦེ་རང་གི་སེམས་རང་གིས་བཅོ་ཁ་རྐྱབ་སྟེ་འབད་བ་ཅིན་ད་རིས་ལཱ་ཁག་རྐྱབ་འོང་ལགས། ནངས་པ་ལཱ་ཁག་རྐྱབ་འོང་ལགས། བདུན་ཕྲག་གཅིག་དེ་ཅིག་སོང་ད་རུང་ལེགས་ཤོམ་འགྱོ་འོང་ལགས། དེ་ལས་ང་བཅས་ར་དཔེར་ན་མི་ཚར་གཅིག་གུ་སླབ་པའི་སྒང་ལས་དེ་སྡུག་བསྔལ་ཅིག་ཕོག་པ་ཅིན་དེ་ར་ལུ་ཅིག་དྲན་མེད་བརྒྱལཝ་འབད་དོ་བ། ལགས། ཡུདཔ་ཅིག་ལས་གྷན་ཊ་གཉིས་གསུམ་གྱི་རྒྱབ་ལས་ཁོ་ཡར་ལོངམ་འབད་དོ་བ། དེ་ནངས་པ་ཟེར་སྒང་ལས་དེ་ཁོ་དེ་ཧ་ལམ་ཅིག་མེད། དེ་སྡུག་བསྔལ་དེ་མེདཔ་འགྱོ། ཧ་ལམ་ཅིག་བདུན་ཕྲག་གཅིག་དེ་ཅིག་ལས་ཁོ་དེ་སངས་ར་སངས་མི་ཨིན། ད་ཨ་ནི་སྦེ་འབདཝ་ད་ང་བཅས་ར་ཚར་གཅིག་དེ་ག་དེ་འབད་རུང་ཐོན་འོང་། ད་ཨ་ནི་འབདཝ་ད་ ཨ་ཙི་ཅིག་སེམས་འདི་ལུ་གོམས་གཤིས་ཚུད་དེ་སྦེ་ཏེ་རྒྱལ་ཁབ་ཀྱི་གནས་སྟངས་ཀྱིས་མ་བཏུབ་པར་ཏེ་ག་དེ་སྦེ་འབད་ནི། ད་ཨིན་ཅི་མིན་ཅི་འདི་ནང་ལུ་ག་གིས་ཧིང་ངེ་འབད་དེ་སྦེ་ལཱ་ཁག་སྦེ་འདི་ནང་འགྲོ་འགྲུལ་བཀག་དམ་སྦེ་ཁོང་ཆ་ཁྱབ་ཁྲིམས་ཅིག་བཏང་གེ་མནོ་ཟེར་མི་འདི་མི་ཕུད་རྡོག་ཅིག་མིན་འདུག་ལགས། ད་རེས་ར་བཏང་ཚུགས་པ་ཅིན་ནངས་པ་བཏང་ཚུགས་པ་ཅིན་ཟེར་ང་བཅས་ར་གོང་མ་འདི་ཚུ་ཨ་ནི་སྦེ་ཐུགས་བཞེད་གནང་བཞུགས་ནུག། ཏེ་ད་བཏང་མ་ནཱ་རྒྱལ་ཁབ་ཀྱི་གནས་སྟངས་དང་ཏེ་ཕར་ང་བཅས་ར་སྤྱིར་བཏང་གི་གནས་སྟངས་ཀྱི་སྟབས་མ་བདེཝ་ལས་བརྟེན་ཏེ་ཡར་སོངམ་མ་གཏོགས་ཅིག་ལུ་ཏེ་ང་བཅས་ར་གིས་ག་གིས་སེམས་ངན་པ་གི་སྒོ་ལས་འབདཝ་མེན་པས། ཨ་ནི་སྦེ་འབདཝ་ད་ང་རང་གི་ཁ་ཐུག་ལས་མནོ་བསམ་ཐེབས་ཅིག་བཏང་རྒྱལ་ཁབ་ཀྱི་རྩ་བ་གསུམ་ལུ་ཕྱག་ཞུ་ཟེར་མི་འདི་ར་ང་བཅས་ར་རྒྱལ་ཁབ་ཀྱི་ཁྲིམས་ལུགས་དང་མ་འགལ་བའི་ཏེ་ག་ཅི་འབད་རུང་རོགས་ལུ་གནོད་པ་མ་བཀལ། ཏེ་ག་དེ་དྲག་དྲག་རང་གིས་ཕན་བཏགས་ཚུགསཔ་འབད་བ་ཅིན་ཕན་བཏགས། ཕན་བཏགས་མ་ཚུགས་རུང་གནོད་པ་མ་བཀལ་བའི་མནོ་བསམ་ཡོད་པ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ཕྱག་ཞུ་ཟེར་མི་རུང་ཨ་ནི་མས། གནོད་པ་མ་བཀལ་བ་ཅིན་ཏེ་ཕན་པ་ཨིན་པས། ཕན་པ་ཨིན་པ་ཅིན་ཏེ་ཕན་པ་ཐམས་ཅད་ཆོས་ཟེར་མི་འདི་དེ་ཨིན་པས་ཟེར་ཞུ་ནི། ལགས། ལགས། ད་ཧ་ལམ་ང་བཅས་དུས་ཚོད་ཚང་ཡར་འགྱོ་དོ་ལགས། ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་དྲི་བ་སྦེ་ལོགས་སུ་སྦེ་མི་ཞུ་ལགས། ད་ད་རེས་ང་བཅས་ར་ད་འདི་ནང་དོན་ཉིད་ལས་ང་བཅས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་རྒྱང་མཚམས་ལས་ཕར་བཞུགས་མི་གི་མི་སེར་འདི་ཚུ་ལུ་ད་ད་རེས་ད་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལས་ད་ཏེ་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་ད་ཁ་གི་བསླབ་བྱ་ཅིག་དགོཔ་ཁག་ཆེ་ཏོག་ཏོ་ར་ཡར་སོངམ་ལས་བརྟེན་ཏེ་གིས་སྦེ་ད་ཨ་ནི་རིགས་འགྲེ་གི་ད་ནཱ་སློབ་དཔོན་རིན་པོ་ཆེ་ཁ་ཐུག་ལས་ད་མཇུག་གི་གསལ་བཤད་ཅིག་ད་ངེའི་དྲི་བ་ནང་མ་ཚུདཔ་གསུང་ནི་རེ་ཡོད་པ་ཅིན་ལགས། ལགས་སོ། ད་མ་པ་ད་ཏེ་ད་ཅི་ཞུ་དགོ་མི་ཚུ་ག་ར་ད་གོང་ལས་ཞུ་ཚར་ཡི་ལགས། ད་ཏེ་ང་བཅས་ར་ཆོས་ལེགས་ཤོམ་སྦེ་མཁྱེན་མི་འདི་ཚུ་ལུ་ཏེ་ག་ཅི་ཞུ་ནི། ཏེ་ཆོས་ཀྱི་གནས་སྟངས་ར་ཏེ་གནམ་མེད་ས་མེད་ཀྱི་ང་བཅས་ར་གིས་ཏེ་ལེགས་ཤོམ་འབད་དགོཔ་ཙང་ཙང་མ་གཏོགས་ཆོས་ཟེར་མི་འདི་ཟོགཔ་འབད་ནི་གི་རྩ་ལས་མེན་མས་པ། ཆོས་ཟེར་མི་འདི་རང་གཞན་གཉིས་ཀ་ལུ་ཕན་པའི་གི་ཏེ་ཐབས་ལམ་ཟབ་ཤོས་ཅིག་ཏེ་དམ་པའི་ཆོས་ཨིན་པས། ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་ཏེ་དམ་པའི་ཆོས་འདི་ཏེ་དགོ། སངས་རྒྱས་ཀྱི་བསྟན་པ་འདི་དགོ་ཟེར་མི་འདི་ད་དཔེར་ན་ང་བཅས་ར་བྱམས་པ་དང་སྙིང་རྗེ་བཟུམ་ཅིག་མནོ་བསམ་བཏང་པ་ཅིན་བྱམས་པ་དང་སྙིང་རྗེ་འདི་ཡོད་པ་ཅིན་རོགས་ལུ་ཡང་ཕན་བཏགས་ཚུགས་པས། རང་ལུ་ཡང་ཕན་པས། ད་བྱམས་པ་དང་སྙིང་རྗེ་མེདཔ་འགྱོ་ཅི་འབད་བ་ཅིན་ང་བཅས་ར་བཟའ་ཚང་ནང་ལུ་འབད་རུང་ག་དེམ་ཅིག་གི་དཀའ་ངལ་ཐོན་པས་ལགས། ད་བཟའ་ཚང་ནང་ལུ་ཏེ་ང་བཅས་ར་གཅིག་གཅིག་གདོང་བཟོ་འབད། དེ་ལས་ཏེ་གཅིག་གིས་གཅིག་ལུ་གནོད་པ་བཀལ་ནི་མནོ་བསམ་བཏང་། གཅིག་གིས་གཅིག་ལུ་ཏེ་དགའཝ་སྐྱིདཔ་ཟེར་མི་འདི་མ་པ་ལས་མེད་པ། ཨ་ནི་ག་ར་ག་ཅི་ལས་བྱུང་ཡི་ཟེར་བ་ཅིན་ཏེ་བྱམས་པ་དང་སྙིང་རྗེ་མེད་པ་ཁོང་ཁྲོ་དང་ཕྲག་དོག་དང་ཏེ་ཨ་ནི་ཚུ་ལས་ཞེ་སྡང་ལ་སོགས་པ་ལས་ཉོན་མོངས་པ་ཨ་ནི་ཚུ་ལས་བརྟེན་ཏེ་ཏེ་ཨ་ནི་བཟུམ་སྦེ་གི་བྱུངམ་མས་པ་ལགས། ད་དེ་སྦེ་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ཏེ་སེམས་ཅན་ལུ་བྱམས་པ་དང་སྙིང་རྗེ་དགོ། བྱམས་པ་དང་སྙིང་རྗེ་ཡོད་པ་ཅིན་དཔེར་ན་ད་རེས་ཀྱི་ན་ཚ་བཟུམ་ཅིག་ང་བཅས་ཀོ་ཝིཌ་19བཟུམ་ཅིག་འབད་རུང་རང་ལས་བརྟེན་ཏེ་རོགས་ལུ་ཐོབ་ནི་མས། རོགས་ལས་བརྟེན་རང་ལུ་ཐོབ་ནི་མས། དེ་ལས་འབད་ནི་རོགས་ལུ་ཡང་གནོད་པ་བཀལ་རང་ལུ་ཡང་གནོད་པ་བཀལ་བ་ཅིན་ཏེ་རང་ལུ་བྱམས་པ་དང་སྙིང་རྗེ་གི་སེམས་ཟེར་མི་འདི་མ་པ་ལས་མེད་པའི་གི་རྟགས་ཨིན་མས། ད་ཨ་ནི་སྦེ་འབདཝ་ད་ཏེ་མནོ་བསམ་ཏེ་ནང་ན་གི་གཏིང་སྦེ་ར་མནོ་བསམ་བཏང་ཞིནམ་ལས་ཏེ་ད་ག་ར་ལུ་ཏེ་ཕན་ཐོགས་ནི་གི་དོན་ལུ་རང་གི་ཁ་ཐུག་ལས་ད་དཔེར་ན་ཁ་ཙ་ཁ་ཉིནམ་ང་བཅས་ར་འགྲོ་འགྲུལ་བཀག་དམ་འདི་བཏང་ད་ཟེར་ཅིག་ལས་བཏང་ད་ཟེར་ཅིག་ལས་ཏེ་སྨད་པ་ག་དེ་ཅིག་ཐོན་ཡི། ད་ཨ་ནི་བཟུམ་སྦེ་ཐོན་ནི་མས་ཟེར་མནོ་སྟེ་སྦེ་ག་ར་གིས་ཐུགས་བཞེད་ལེགས་ཤོམ་སྦེ་གནང་སྟེ་སྦེ་མཛད་པ་ཅིན་ཏེ་ཞག་གཅིག་བ་ཞག་གཅིག་ཞག་གཅིག་བ་ཞག་གཅིག་སྦེ་ཏེ་གོམས་འདྲིས་ཚུད་དེ་སྦེ་འགྱོ་འོང་ཟེར་ཞུ་ནི་ཨིན་ལགས། དེ་ནང་ལུ་མ་པ་ལས་ར་ང་བཅས་ར་བཟའ་འཐུང་གི་རིགས་འདི་ར་ཏེ་མ་པ་ལས་མེད་པར་ཏེ་བཟའ་ནི་མེད་འཐུང་ནི་མེད་དེ་ཡར་སོངམ་འདི་ནི་ང་བཅས་ར་འབྲུག་རྒྱལ་ཁབ་ལུ་མིན་འདུག་ལགས། ཏེ་ང་བཅས་ར་གི་ཏེ་དང་པ་ཟེརཝ་ད་ང་བཅས་ར་ཆ་ཁྱབ་ཀྱི་བསོད་ནམས་ཨིན་པས་ལགས། ཁ་རྗེ་ཨིན་པས་ལགས། ཏེ་དཀོན་མཆོག་གི་ཐུགས་རྗེ་ཨིན་པས་ལགས། ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་ཨ་ནི་བཟུམ་སྦེ་གི་ཏེ་རྒྱལ་ཁབ་འཛམ་བུ་གླིང་ནང་ལུ་མེད་པའི་གི་རྒྱལཔོ་ཅིག་ང་བཅས་ར་གིས་ཐོབ་པས། ཏེ་ཨ་ནི་བཟུམ་སྦེ་གི་རྒྱལཔོ་འདི་ལས་ཀྱི་ཁོ་ར་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་ཏེ་ང་བཅས་ར་ག་ཏེ་འབད་རུང་མི་སེར་ཚུ་ལུ་གནམ་མེད་ས་མེད་ཀྱི་བྱམས་པ་དང་བརྩེ་བ་གི་སྒོ་ལས་ཁོ་ར་གི་ཏེ་སྲས་སྲས་མོ་ཡང་ལྷགཔ་སྦེ་ཏེ་མི་སེར་ལུ་ཏེ་བྱམས་པ་དང་བརྩེ་བ་གནང་ནི་འདི་གིས་མི་ཕུད་རྡོག་ཅིག་ལུ་ར་ང་བཅས་ར་ལྟོཝ་བཀྱེས་ཏེ་ཁ་སྐོམ་སྟེ་ཤི་མི་མིན་འདུག་ལགས། ད་ཨ་ནི་སྦེ་འབདཝ་ད་འབྲུག་རྒྱལ་ཁབ་འདི་ལུ་ཏེ་གནམ་མེད་ས་མེད་ང་བཅས་ར་གི་འཛམ་བུ་གླིང་ནང་ལུ་ད་རེས་ང་བཅས་ར་གི་ན་ཚ་ལས་བརྟེན་ཏེ་མིང་གཏམ་ཐོབ་སྟེ་ཡོད་ལགས། ང་བཅས་ར་གི་མི་སེར་ཚུ་ལུ་མིང་གཏམ་ཐོབ་སྟེ་ཡོད་ལགས། ང་བཅས་ར་རྒྱལཔོ་ལུ་མིང་གཏམ་ཏེ་ཐོབ་སྟེ་ཡོད་ལགས། ང་བཅས་རྒྱལ་ཁབ་ལུ་མིང་གཏམ་ཐོབ་སྟེ་ཡོད་ལགས། ད་ཨ་ནི་སྦེ་འབདཝ་ད་ཏེ་འདི་ཚུ་ག་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ང་བཅས་ར་སེམས་ཤུགས་ལས་བརྟེན་ཏེ་བྱུང་བྱུངམ་ཨིན། ག་ར་གིས་ཏེ་ང་བཅས་ར་གི་མངའ་བདག་རིན་པོ་ཆེ་གི་སྐོར་ལས་ཁོ་ར་གི་ཐུགས་ཀྱི་བརྩེ་བ་གི་སེམས་ཤུགས་འདི་ཐུགས་ཤུགས་འདི་གནམ་མེད་ས་མེད་བརྟན་ཏེ་སྦེ་ང་བཅས་ར་མི་སེར་གྱི་དོན་ལུ་མཐའ་དོན་ལུ་ཏེ་ང་བཅས་མི་སེར་ཚུ་གིས་ཨ་ནི་བཟུམ་སྦེ་གི་སེམས་ཤུགས་བརྟན་ཏེ་སྦེ་འབད་བ་ཅིན་ད་དཀོན་མཆོག་གི་ཐུགས་རྗེ་ལས་བརྟེན་ཏེ་ད་ཡང་ཟླཝ་གཅིག་གཉིས་ཅིག་ཡང་ལོ་དག་པ་ཅིག་གི་རྒྱབ་ལས་ར་ཏེ་ང་བཅས་ཆ་ཁྱབ་སྐྱིད་ཏོང་ཏོ་དགའ་ཏོག་ཏོ་སྡོད་ནི་གི་ཏེ་གོ་སྐབས་ཅིག་ཐོབ་ར་ཐོབ་འོང་ཟེར་ཞུ་ནི་ཨིན། ཏེ་འདི་ཐོབ་ནི་གི་དོན་ལས་ང་བཅས་ར་སྐྱབས་རྗེ་རིན་པོ་ཆེ་གིས་དབུ་གཙོས་ཏེ་སྦེ་གི་ང་བཅས་ར་གྲྭ་ཚང་ཆོས་སྡེ་ཚུ་གིས་ག་ར་གིས་ཁོང་ཚུ་ལས་ཏེ་ད་རེས་ནངས་པ་འབད་རུང་ཏེ་ སྐུ་རིམ་ཞབས་བརྟན་འདི་ཚུ་མ་གཏོགས་བཏུབ་སྦེ་སྒྲུབ་སྟེ་སྦེ་ཐབས་ཤེས་ག་ཅི་གི་ཐོག་ལས་དྲག་ག་མི་དབང་མངའ་བདག་རིན་པོ་ཆེ་ཁོ་ར་གི་སྐུ་སྒེར་གྱི་ད་སྐུ་རིམ་འདི་ཚུ་ཡང་ང་བཅས་ཀྱི་གྲྭ་ཚང་གིས་སྒྲུབ་སྟེ་སྦེ་ཏེ་དེ་བཟུམ་སྦེ་གི་ཏེ་ཉིན་ནུབ་མེད་པར་སྒྲུབ་སྟེ་ར་ཡོད། ཏེ་དེ་སྦེ་འབད་ནི་འདི་གིས་དཀོན་མཆོག་གི་ཐུགས་རྗེ་ཟེར་མི་འདི་ནམ་ཡང་མི་བསླུ་བ་ཨིན། ཏེ་ལས་རྒྱུ་འབྲས་ཟེར་མི་འདི་ནམ་ཡང་མི་བསླུ་བ་ཨིན། ང་བཅས་ར་ཆ་ཁྱབ་ཀྱི་ཁ་ཐུག་ལས་བསམ་པ་བཟང་པོ་ཅིག་ཏེ་ཡོདཔ་འདྲཝ་ཅིག་འབད་བ་ཅིན་བསམ་པ་བཟང་ན་ས་དང་ལམ་ཡང་བཟང་ཟེར་གསུངས་དོ་བཟུམ་སྦེ་ཨིན་པས། ཏེ་བསམ་པ་བཟང་པོ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དེ་གི་ནུས་པ་ལས་བརྟེན་ཏེ་ང་བཅས་ར་ཆ་ཁྱབ་སྐྱིད་ཏོང་ཏོ་ཅིག་དང་དགའ་ཏོག་ཏོ་ཅིག་འོང་ར་འོང་། བསམ་པ་ངན་པ་འདི་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ནམ་ཅིག་གི་ཚེ་ང་བཅས་ཆ་ཁྱབ་བདེ་ཏོག་ཏོ་སྡོད་པའི་གི་གོ་སྐབས་མི་ཆགས་ཟེར་ཞུ་ནི། ད་ཨ་ནི་འབདཝ་ད་ད་རེས་ཀྱི་ང་བཅས་ར་འཛམ་བུ་གླིང་ནང་ལུ་ཨ་ནི་བཟུམ་ཅིག་ཐོན་དགོ་མི་འདི་ར་ཏེ་ཕར་ནཱ་ལས་སྦེ་ང་བཅས་ར་མངོན་ཤེས་ཡོད་མི་གིས་གཟིགས་པ་ཅིན་འདི་གཙོ་བོ་འདི་ར་ང་བཅས་ར་གིས་ཕར་རོགས་ལུ་གནོད་པ་བཀལ་བའི་གི་ནུས་པ་ཐོནམ་མས་པ་ལགས། ཏེ་ག་ཅི་འབད་རུང་སེམས་ཅན་འདི་ཚུ་ལུ་གནོད་པ་བཀལ། ང་བཅས་ར་གི་དུད་འགྲོ་སེམས་ཅན་འདི་ཚུ་ལུ་ང་བཅས་ར་གིས་ལྟོ་སྦེ་ཟ། ཏེ་རྒྱ་མཚོ་ནང་གི་འབུཔ་འདི་ཚུ་ག་དེམ་ཅིག་འཐུ་ཟ། མི་གིས་ཟ་ནི་གི་ལྟོ་འདི་ར་ཏེ་སེམས་ཅན་གྱི་ལུས་བཟུམ་ཅིག་སྦེ་ཏེ་ཡར་སོང་། ཏེ་འདི་ཚུ་གི་ནུས་པ་ལས་བརྟེན་ཏེ་ཨ་ནི་བཟུམ་སྦེ་གི་སེམས་ཅན་རང་གི་མིག་གིས་མ་མཐོང་བའི་སེམས་ཅན་འདི་ཚུ་གིས་ཚུར་རང་ལུ་གནོད་པ་བཀལ་འོང་པས། ད་ཨ་ནི་བཟུམ་སྦེ་འདི་ག་ར་སེམས་ཀྱི་སེམས་ངན་པ་ལས་བརྟེན་ཏེ་བྱུང་པས། ད་ང་བཅས་ར་བསམ་པ་བཟང་པོ་ཅིག་ཡོདཔ་འདྲཝ་ཅིག་འབད་བ་ཅིན་བསམ་པ་བཟང་པོ་གི་འདི་ལས་བརྟེན་ཏེ་ང་བཅས་ར་ཆ་ཁྱབ་ཏེ་ག་ཅི་འབད་རུང་ཞི་བདེ་གི་ཏེ་གནས་ཚུགས་ཟེར། ཏེ་ཨ་ནི་འབདཝ་ད་བསམ་པ་ངན་པ་འདི་འབད་བ་ཅིན་ཏེ་བསམ་པ་ངན་པ་ཅིག་གིས་ཏེ་ང་བཅས་ར་ཆ་ཁྱབ་ཏེ་ག་ར་ལུ་གནོད་པའི་གི་རྒྱུ་ཨིན། ད་རེས་བཟུམ་ཅིག་འབད་རུང་ཡར་ཨིན་པས་མར་ཨིན་པས་ཟེར་ང་བཅས་ར་ཆ་ཁྱབ་ཀྱིས་བསམ་པ་ཡང་ངན་པ་མནོ། ཁ་ལས་ཡང་ངན་པ་སླབ། ཏེ་ལཱ་ཡང་ངན་པ་འབད་དེ་ཡར་སོངམ་འདྲཝ་ཅིག་འབད་བ་ཅིན་ལུས་ངག་ཡིད་གསུམ་གྱི་སྒོ་ལས་ཏེ་ངན་པ་ཨིན་པས། དེ་ལས་བརྟེན་ཏེ་རང་ལུ་ཡང་གནོད་པ་རྒྱལ་ཁབ་ལུ་ཡང་གནོད་པ་བྱུང་ནི་མ་གཏོགས་ཕན་ཐོགས་རྩ་ལས་མི་འབྱུང་ཟེར་ཞུ་ནི། ད་ཨ་ནི་བསམ་པ་བཟང་པོ་འདི་འབད་བ་ཅིན་ཏེ་ད་ལྟོ་ནུས་པ་མེད་རུང་ད་ལྟོ་ར་བསམ་པ་བཟང་པོའི་གི་ནུས་པ་འདི་ལས་བརྟེན་ཏེ་ཏེ་ནམ་ཅིག་གི་ཚེ་ང་བཅས་ར་ཆ་ཁྱབ་རང་གཞན་གཉིས་ཀ་ལུ་ཏེ་ཕན་ཐོགས་ཅིག་བྱུང་ར་བྱུང་། ང་བཅས་ཆ་ཁྱབ་བདེ་ཏོག་ཏོ་སྡོད་པའི་གི་དུས་ཅིག་བྱུང་ར་བྱུང་། ཏེ་ཨ་ནི་འབད་ནི་གིས་ག་ར་བསམ་པ་བཟང་པོ་འདི་ཁག་ཆེ་ཟེར་ངེའི་ཁ་ཐུག་ལས་ཞུ་ནི་འདི་ཨིན། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རེས་ལེགས་སྦེ་བཞུགས་གནང་བྱོན་ཏེ་གིས་སྦེ་ཏེ་ང་བཅས་ར་འབྲུག་པའི་མི་སེར་ག་ར་ལུ་ཏེ་བསམ་པ་བཟང་པོ་བསྐྱེད་དགོ་པའི་སྐོར་ལས་དང་ད་རེས་ནད་ཡམས་ཀྱི་དུས་ཚོད་ནང་ལུ་རང་གི་བྱ་བ་སྤྱོད་ལམ་འདི་ཚུ་ག་དེ་སྦེ་འབད་དགོཔ་ཨིན་ན་འདི་གི་སྐོར་ལས་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ལགས་སོ། ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ལས་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་ནི་ག་ནི་ཡང་མེད་ལགས། ད་གཙོ་བོ་ར་ད་ག་ར་གིས་མཁྱེན་ས་དང་གཟིགས་ས་ཨིན། ད་རེས་གནས་ཚུལ་འདི་ཚུ་ནང་ལུ་ཕར་ཡང་ད་ང་བཅས་ར་རྒྱལ་ཁབ་ཀྱི་མ་དོ་བར་ཏེ་གཞན་མི་རྒྱལ་ཁབ་ཚུ་ནང་ལུ་ཕར་ཡང་ནད་ཡམས་ལས་བརྟེན་ཏེ་གིས་དཀའ་ངལ་འདི་ཚུ་ཏེ་ཉིན་ལྟར་བཞིན་དུ་ཡར་འཕེལ་འགྱོ་བའི་གནས་ཚུལ་འདི་ཚུ་ལེ་ཤ་ར་ཐོན་མས། དེ་འབདཝ་ལས་ཏེ་དུས་རྒྱུན་གྱི་ང་བཅས་ར་གི་ནད་ཡམས་ཀྱི་སྒྲིག་གཞི་གུ་གནས་དགོཔ་འདི་གནམ་མེད་ས་མེད་ཁག་ཆེ། འདི་ཐུགས་ཁར་བསྣམས་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་རེས་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ།